ཡ་ལགས་སོ། ད་དེ་ཚེ་གི་འཕྲོ་མཐུད་ལགས། ད་དེ་ཚེ་ང་བཅས་ད་ཨ་ནི་བརྟན་མ་དེ་མཇུག་བསྡུ་ཚར་ཡི་ལགས། ཏེ་གཏོར་མ་གསེར་སྐྱེམས་རིན་ཆེན་ལྔ། དར་ཟབ་མཁོ་དགུ་ཀུན་གྱི་གཉེན་ཟེར་སྨོ་ཤིག་ལགས། ད་ནཱ་ལས་མར་ཏེ་ང་བཅས་ར་ཏེ་ཆོ་ག་གཞན་ཁར་འབད་བ་ཅིན་ཏེ་སྤྱིར་བཏང་གི་ཆོ་ག་འདི་མཇུག་བསྡུ་རནམ་ད་ལུ་ད་རུང་ཏེ་མཇུག་བསྡུ་ད་གི་ཏེ་ད་མར་ལས་མཆོདཔ་དང་བསྟོདཔ་མཆོད་བསྟོད་ཅིག་ཕུལ་དགོ་པས་སྨོ། ད་ཨ་ནི་ལྷ་བསང་ནང་ལུ་མཆོད་བསྟོད་སོ་སོ་སྦེ་མེད། ཏེ་ལྷ་བསང་ནང་གི་མཆོད་བསྟོད་འདི་དྲུང་པ་རིན་པོ་ཆེ་གིས་གསུངས་བཞག་ནུག། སླར་ཡང་གཏང་རག་གི་མཆོད་པའི་ཚུལ་དུ་བསང་གི་མཆོད་པ་ཕུལཝ་ཨིན་ཟེར། ཨ་ནི་ཏེ་ང་བཅས་ར་ད་གཙོ་བོ་འདི་ད་ལྟོ་ནཱ་ང་བཅས་ཀྱི་འདི་བསང་གི་མཆོད་པ་ཨིནམ་ལས་བརྟེན་ཏེ་གིས་སྦེ་ཏེ་བསང་གི་མཆོད་པ་ཡང་བསྐྱར་ཚར་གཅིག་ཕུལཝ་ཨིན་ཟེར། ད་ཨ་ནི་མས་ལགས། ཀྱེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། དམ་གྲིབ་བཙོག་གྲིབ་ཤན་གྲིབ་བསང་ཟེར་མི་ནང་ལུ་ད་ང་བཅས་ཀྱི་མཐོང་བ་བརྒྱུད་པའི་གི་ཕྱག་ལེན་ལུ་ཧེ་མ་གི་བསང་ལྷག་འཕྲོ་ཨ་ཙི་ཙི་ཏེ་བཞག་སྦེ་སྦེ་ད་ཨ་ནི་གི་སྐབས་སུ་ལུ་ད་རུང་ཚར་གཅིག་ཏེ་བསང་འདི་མར་བཏབ་སྟེ་གིས་སྦེ་འབད་དགོ་ཟེར་མས་པ། ད་ཨ་ནི་བསང་འདི་བཏབ་པའི་གི་སྐབས་ལུ་ཡང་ད་ང་བཅས་ར་མཆོད་པའི་ད་ཨ་ནི་ཐག་རིང་ས་ལས་ཕར་བལྟ་བར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཧ་ཀྱེ་ཡུལ་གྱི་མིང་ནི་གདོང་དམར་བོད་ཟེར་ཏེ་བརྟན་མ་འདི་འགོ་བཙུགས་པའི་སྒང་ལས་བསང་དང་དེ་ལས་ཏེ་ང་བཅས་ཀྱི་ཨ་ནི་ག་ཅི་ལོ་ཏེ་ཨ་ནི་འདི་ཚུ་འབག་སྦེ་ཏེ་འགྱོ་ནི་ཅིག། ཏེ་ལ་ལུ་ཅིག་གིས་དང་ཕུ་ལས་ར་རོགས་ཨ་ནི་བརྟན་མ་གི་གཏོརམ་ཅིག་སོ་སོ་སྦེ་བཞེངས་ཞིནམ་ད་ཨ་ནི་བརྟན་མ་གི་གཏོརམ་འདི་ཏེ་བརྟན་མ་12ཀྱི་གཏོརམ་ཨ་ནི་སྤྱི་གཏོར་སྦེ་ཏེ་བཞེངས་ཏེ་གིས་སྦེ་ཕུད་རྡོག་གཅིག་སྦེ་ཏེ་མར་ལས་ཕར་མཐེབ་ཀྱུ་ད་ང་བཅས་ར་11རྐྱབ་སྟེ་གཙོ་བོ་གཅིག་སྦེ་ད་ཨ་ནི་སྦེ་བཞེངས་མི་ལུགས་སྲོལ་ཅིག་ཡོད་ཟེར་མས། ཏེ་དཀར་གཏོར་སྦེ་ཨིན་མས་ལགས། ད་ཨ་ནི་འབད་ཞིནམ་ལས་ཨ་ནི་ཏེ་བསང་འདི་གུ་བཀལ་འབག་འབད་ཞིནམ་ལས་ཏེ་གཏོརམ་འདི་ཕྱི་ཁར་བཞག། དེ་ལས་བསང་འདི་མར་བཏབ་པའི་གི་ལུགས་སྲོལ་ཅིག་ཡོད་ཟེར་མི་ཅིག། ཏེ་ང་བཅས་ཀྱི་མཆེད་གྲོགས་རྒན་ཤོས་ཏེ་རོགས་ཧེ་མ་ལས་ཀྱི་ཉམས་མྱོང་ཡོད་མི་ཏེ་ལ་ལུ་ཅིག་གིས་དེ་སྦེ་ཏེ་གསུངས་ས་གོ་ཡི་ཟེར་ཞུ་ནི། ད་དེ་ལས་ཕྱོགས་གཅིག་ལས་ལ་ལུ་ཅིག་ནང་ལུ་ཏེ་ཨ་ནཱ་མར་ང་བཅས་ར་གསེར་སྐྱེམས་ནང་ལུ་ཏེ་ད་རུང་བརྟན་མ་གི་གཏོརམ་ཅིག་བཙུགས་སྦེ་སྦེ་ཏེ་གཏོར་མ་གསེར་སྐྱེམས་རིན་ཆེན་ལྔ་ཟེར་ཡོད་ནི་འདི་གིས་ད་ཨ་ནི་དང་ཨ་ནི་གི་ཚིག་དང་འཁྲིལ་ཏེ་གིས་སྦེ་དེ་ལས་ཏེ་ང་བཅས་ར་རོགས་བརྟན་མ་འདི་ཚུ་ལུ་ཏེ་གསེར་སྐྱེམས་ནང་ལུ་གཏོརམ་བཙུགས་སྦེ་ཏེ་ཕུལ་གྱི་ལུགས་སྲོལ་ཅིག་འདུག། ཏེ་དེ་ཚུ་གང་ལྟར་ཡང་ཏེ་སྤྱིར་བཏང་གི་ཏེ་རང་རང་སོ་སོ་གི་མཐོང་བ་བརྒྱུད་པའི་གི་ཕྱག་ལེན་རེ་ཡོད་འོང་། དེ་དང་ཅོག་ར་འཐདཔ་སྦེ་ཏེ་བླ་མ་རེ་རེ་གི་ཏེ་ད་རུང་ཕྱག་བཞེས་རེ་རེ་འདུག། ཏེ་དེ་དང་འཁྲིལ་ཏེ་གིས་སྦེ་ཏེ་ད་འབད་རུང་ཡང་མ་བཏུབ་མིན་ནུག་ཟེར་ཞུ་དོ་ལགས། ཏེ་ང་བཅས་ར་ཡོངས་གྲགས་ཀྱི་ནང་ལྷ་བསང་ཏེ་བཏང་མི་གི་སྐབས་འདི་ལུ་འབད་བ་ཅིན་ཏེ་ད་ནཱ་ད་ཤར་དབང་སྤ་གསུམ་ཏེ་ང་བཅས་ར་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ཏེ་ར་སྤ་རོ་གི་རབ་སྡེ་དབང་འདུས་ཀྱི་རབ་སྡེ་ཏེ་ཀྲོང་གསར་གྱི་རབ་སྡེ་ད་དེ་ཚུ་གིས་ག་ཏེ་ར་འབད་ར་གནང་སྟེ་འབད་ས་ཅིག་རུང་ཏེ་བརྟན་མ་གི་གཏོརམ་དེ་སྦེ་སོ་སོ་སྦེ་ཏེ་བཞེངས་མི་གི་ཏེ་དེམ་ཅིག་མ་མཐོང་ལགས། ཏེ་ཨིན་རུང་རོགས་རྒྱས་པའི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་ད་ལྟོ་དེ་ནང་ཚིག་ནང་ལུ་ཡང་འདུག། གཏོར་མ་གསེར་སྐྱེམས་རིན་ཆེན་ལྔ། དར་ཟབ་མཁོ་དགུ་ཀུན་གྱི་གཉེན་ཟེར་བའི་སྐབས་སུ་ལུ་ཏེ་གཏོར་མ་དང་གསེར་སྐྱེམས་ཅིག་ཏེ་བརྟན་མ་ལུ་ཕུལ་ད་རུང་ཏེ་འགལ་བ་མེདཔ་བཟུམ་ཅིག་སྦེ་ཏེ་ང་ར་གིས་དེ་སྦེ་མཇལ་དོ་ཟེར་ཞུ་ནི། ད་ཨ་ནཱ་ལས་ཏེ་ཀྱེ་མི་གཙང་ཟས་སུ་ཟོས་པ་བསང་ཟེར་མི་འདི་གུ་ལས་མར་ཏེ་ང་བཅས་ར་གིས་ཧེ་མ་ལས་ཡར་བསང་གི་ལྷག་མ་འདི་ཏེ་མར་བཏབ། ཏེ་ད་ཨ་ནི་སྦེ་འབདཝ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ཅིག་ཞུ་དགོཔ་ག་ཅི་འདུག་ཟེར་བ་ཅིན་ཨ་ནི་ལྷ་བསང་གི་བསང་འདི་ཏེ་ཕྱོགས་ཕྱོགས་ནང་ལུ་བསང་ཕུག་ནང་ལུ་མ་པ་ལས་ར་མི་བཏབ་པས་ལགས། མང་ཤོས་ཅིག་གིས་ཕྲང་ཕྲང་ར་ཡར་ལས་འབག་སྦེ་ཤ་ལས་ཏེ་ཨིན་ཅི་མིན་ཅི་མར་སྒོ་ཁར་བཏང་དགོཔ་བཟུམ་སྦེ་ཏེ་ཡར་ནང་ཁོག་ནང་ཏེ་བསང་ཕུག་ཡོད་པ་ཅིན་དེ་ནང་ལུ་ཡང་ཏེ་ད་བསང་རྫས་ཨ་ཙི་ཙི་བཏབ་སྟེ་གིས་སྦེ་ཆབ་འདྲེན་ཏེ་ཡར་ཕྱོགས་ཕྱོགས་ནང་ལུ་ཡང་ཏེ་བསང་གི་མཆོད་པ་འདི་ཕུལ་དགོ་འོང་ཟེར་ཞུ་ནི། ད་ཨ་ནི་འདི་ད་ང་བཅས་ར་ཕྱག་ལེན་བཟུམ་ཅིག་སྦེ་ཏེ་ཡར་ཕྱོགས་ཕྱོགས་ནང་བསང་ཕུག་ཡོད་རུང་མེད་རུང་ཡར་ལས་མཆོད་ཁྲི་གུ་ལས་ཏེ་བསང་འདི་དང་བུམ་པ་འདི་འཐུ་འབག་ཅིག་ཕྲང་ཕྲང་ཨིན་ཅི་མིན་ཅི་ཏེ་སྒོ་ཁར་བླུག་དགོ་པའི་ལུགས་སྲོལ་བཟུམ་ཅིག་སྦེ་ཏེ་འགྱོ། དེ་ལས་ལོག་ཤུལ་ཤུལ་གྱི་ཨ་ལུ་གསརཔ་ཚུ་གིས་བལྟ་བ་ན་ཚེ་དེ་མ་པ་ལས་ར་ཡར་ལུ་བླུག་མི་ཆོགཔ་འདྲས་མནོ་སྟེ་གིས་སྦེ་ད་ཨ་ནི་སྦེ་ཕྱི་ཁར་ར་འབག་འགྱོ་ནི་གི་ཉེན་ཁ་ཡང་འདུག། དེ་འབདཝ་ད་ལུ་ཡར་ནང་ཁོག་ནང་ལུ་ཏེ་ལེ་ཤ་འདི་ཏེ་ག་ཅི་བཏབ་དགོ་པ་ཨ་ཙི་ཙི་ཏེ་ཡར་བསང་ཕུག་ཆུང་ཀུ་ཅིག་ཡོད་པ་ཅིན་དེ་ནང་ལུ་ཡང་བཏབ་སྦེ་ཏེ་ཕྱོགས་ཕྱོགས་ནང་ལུ་ཡང་བཏང་དགོ། ཏེ་ཕྱོགས་ཕྱོགས་ནང་འབད་རུང་ལྷ་ཁང་ནང་འབད་རུང་ཏེ་བཏང་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནཱ་མར་གྱི་འདི་ཀྱེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་ཟེར་མི་འདི་ད་དོན་དག་མ་གོ་ག་ནི་ཡང་མིན་ནུག་ལགས། ཏེ་མི་གཙང་གོས་སུ་གྱོན་པ་ཟེར་དཔེར་ན་ལུ་གོས་ལུ་གྲབ་གྲིབ་ཡོད། ཏེ་རང་གིས་གྱོནམ་འདྲཝ་ཅིག་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་རང་ལུ་གྲིབ་ཕོག་ནི་གི་ཉེན་ཁ། མི་གཙང་ཨིན་ཟེར་ཟེར་ད་རེས་ནངས་པ་ང་བཅས་ར་ཏེ་ད་ཟས་གྲིབ་ཚུདཔ་ཟེར་ཚུད་ནི་འདུག་སྨོ། ཏེ་ག་ཏེ་གུ་ཏེ་ཅིག་ཁ་ལས་བཞེས་སྒོ་ཅིག་ཟ། ད་ཨ་ནཱ་ལས་ཟས་ཀྱི་གྲིབ་ཚུད་ཚུདཔ་མས་ཟེར་ཏེ་མི་གཙང་མི་རིགས་བཏང་སྟེ་གི་ར་འབད་ནི་འདུག། ད་ཨ་ནི་འདི་ཚུ་ཏེ་ང་བཅས་ར་བསང་འདི་གིས་བསང་ནི་གི་ལོ་རྒྱུས་མས། མི་གཙང་ཟས་སུ་ཟོས་ཟོསཔ་ཡོད་རུང་དེ་གིས་བསང་། མི་གཙང་བ་གོས་སུ་གྱོན་གྱོནམ་ཡོད་རུང་དེ་གིས་བསང་། ད་དེ་ལས་དམ་གྲིབ་བཙོག་གྲིབ་ཤན་གྲིབ་བསང་ཟེར། དམ་གྲིབ་ཟེར་བ་ཅིན་ད་གྲིབ་ཐམས་ཅད་ཀྱི་ནང་ལས་སྡུག་ཤོས་འདི་ད་ང་བཅས་ར་དམ་ཉམས་ཀྱི་གྲིབ་འདི་ཨིན་ཟེར། དམ་ཉམས་ཀྱི་གྲིབ་འདི་ཏེ་མི་གཅིག་དམ་ཉམས་ཅིག་ཡོད་པ་ཅིན་ ཨ་ནཱ་ལས་ལུང་པ་གཅིག་གི་ཆུ་འཐུང་ད་ས་ཅིག་རུང་ར་ཏེ་གསང་སྔགས་ཀྱི་ས་ལམ་ལུ་བགྲོད་པས་ཟེར། ལྷག་པར་དུ་ཡར་གསང་སྔགས་རྡོ་རྗེ་ཐེག་པ་འདི་ལུ་ཏེ་དམ་ཚིག་ཉམས་ཆག་འདི་གནམ་མེད་ས་མེད་ཀྱི་གཙོ་བོ་འབད་ནི་འདི་གིས་ཏེ་དམ་ཚིག་ཉམས་ཉམས་པའི་མི་དང་གཅིག་ཁར་ཏེ་ད་ཆ་རོགས་སྦེ་འབྲེལ་བ་འཐབ་པ་ཅིན་འདི་ལུ་ད་རང་དམ་ཉམས་པ་ཅིག་ཏེ་ཕར་བཞག། རང་གི་ཆ་རོགས་ཅིག་དམ་ཉམས་སོང་ས་ཅིག་རུང་ར་ཏེ་དེ་དང་གཅིག་ཁར་འབྲེལ་བ་འབད་ད་པ་ཅིན་ཏེ་རང་གི་གསང་སྔགས་ཀྱི་དབང་ཆོས་ལུང་མན་ངག་ཏེ་ག་ཅི་ལུ་འབད་ས་ཅིག་རུང་ཏེ་དེ་གིས་གནམ་མེད་ས་མེད་ཀྱི་གནོད་པ་ཡོད་ནི་འདི་གིས་དམ་གྲིབ་ཀྱི་ནང་ལས་གྲིབ་སྡུག་ཤོས་འདི་ཨ་ནི་དམ་གྲིབ། ཡ་བླ་མ་འདི་ཚུ་ལུ་ཡང་དམ་གྲིབ་ཕོགཔ་འདྲཝ་ཅིག་འབད་བ་ཅིན་ཏེ་བླ་མའི་གི་སྐུ་ཚེ་ལུ་བར་ཆད་བྱུང་ནི་ལ་སོགས་པ། ཏེ་དེ་ཚུ་ལོ་རྒྱུས་ལེ་ཤ་བཤད་ནི་འདུག་ལགས། དམ་གྲིབ་ད་བཙོག་གྲིབ་འདི་ཏེ་ང་བཅས་ར་བཙོག་པ་འདི་ཚུ་ཨིན་མས་སྨོ། ཏེ་ལགཔ་ཏེ་མཆོདཔ་ཅིག་ཕུལ་རུང་ལགཔ་ལེགས་ཤོམ་སྦེ་མ་འཁྱུ། གཏོརམ་ཅིག་བཞེངས་རུང་ཁ་ར་རྐྱབ། དེ་ལས་ལགཔ་ལེགས་ཤོམ་སྦེ་འཁྱུ། དེ་སྦེ་མ་བཞེངས་འབད་བ་ཅིན་ཏེ་བཙོག་གྲིབ་འདི་ཚུ་ཨ་ནཱ་ལས་ཞུགསཔ་ཨིན་ཟེར་ཞུ་ནི། དེ་ལས་ཤན་གྲིབ་ཟེར་བ་ཅིན་མི་ཤན་པ་གི་ཏེ་གྲིབ་ཅིག་ཕོག་ནི་ཡོདཔ་ཨིན་པས་ཤན་གྲིབ། དེ་ལས་བག་གྲིབ་ཟེར་བ་ཅིན་ཏེ་གཉེན་རྐྱབ་ས་འགྱོ་བ་ཅིན་ནང་ན་ལུ་བག་གྲིབ་ཟེར་མི་ཅིག། ཡུལ་གྲིབ་ཟེར་བ་ཅིན་ཏེ་ང་བཅས་ར་རྨ་ཤི་ཤི་གི་ཏེ་ཨམ་སྲུ་གི་ཏེ་གྲིབ་ཅིག་ཏེ་དེ་ར་འོང་ནི་ཡོདཔ་མས། དེ་གི་ལག་པ་ལས་ཏེ་ཟས་ལ་སོགས་པ་ཟ་བ་ཅིན་ཏེ་དེའི་སྐབས་སུ་ཡུལ་གྲིབ་ཚུད་ནི་ཡོདཔ་མས། ཡུལ་གྲིབ། རྫས་གྲིབ་ཟེར་བ་ཅིན་ཏེ་ང་བཅས་ར་རྫས་ལུ་བརྟེན་པའི་གི་ད་མི་རྫསཔ་འདི་ཚུ་ལས་བརྟེན་པའི་གི་གྲིབ་ཅིག་བྱུང་ནི་ཡོདཔ་མས། ཏེ་སྤྱིར་བཏང་གི་ང་བཅས་ར་འཇིག་རྟེན་མི་ནག་པའི་གི་བཤད་སྲོལ་ལུ་འབད་བ་ཅིན་རྫསཔ་གི་གོས་མ་གྱོན་རྫསཔ་གི་ཟས་ཟ་ཟེར། རྫསཔ་གི་ལག་པ་ལས་ཟས་ཟ་བ་ཅིན་དངོས་གྲུབ་ཐོབ་པས་ཟེར། རྫསཔ་གི་གོས་གྱོན་པ་ཅིན་ད་ཨ་ནི་རྫས་འདི་འབུ་ཡི་ཟེར་མི་ཅིག་སླབ་ནི་འདུག་ལགས། ད་ཨ་ནི་གོས་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ལུ་རྫས་འབུ་ཨ་ནི་སྦེ་འབད་ནི་ཉེན་ཁ་ལུ་བརྟེན་ཏེ་ཏེ་རྫས་གྲིབ་ཟེར་སླབ་མེན་ན་མནོ་ཅིག་འདུག། ཐབ་ཤོར་ཟེར་མི་འདི་ད་ད་རེས་ནངས་པ་འབད་ས་ང་བཅས་ར་ག་ར་ཐབ་འཕྲུལ་ཆས་ཀྱི་ཐབ་སྦེ་ཡར་སོང་སྨོ། དང་ཕུ་འབད་བ་ཅིན་ཏེ་ཁྱིམ་ནང་ལུ་ཐབ་བརྡུངམ་ཨིན་ཟེར་འོ་ལས་གཟའ་སྐར་རྟེན་འབྲེལ་འདི་ཚུ་ཡང་མ་བཏུབ་བཏུབ་སྦེ་བརྩི། ཏེ་འབུ་གི་སྐྱི་ཐབ་ཟེར་གྱི་སྐད་གོ་ལས་ཏེ་དེ་ནང་ལུ་སྐྱི་ཐབ་ཀྱི་འོག་ལུ་ཏེ་བཟུང་སྟེ་ད་ང་བཅས་ར་རིན་པོ་ཆེ་གི་རིགས་འདི་ཚུ་གཏེར་འདི་ཚུ་ཡོད་པ་ཅིན་བཙུགས་དགོ་པའི་གི་ལོ་རྒྱུས་འདི་ཚུ་ཡང་འདུག་ལགས། ཏེ་འབུ་གི་སྐྱི་ཐབ་འདི་ནང་ལུ་ཏེ་ཆུ་སྟོངམ་སྦེ་མ་པ་ལས་བཞག་ནི་མེད་པར་ཏེ་དེ་ནང་ལུ་ད་རུང་ཏེ་རོགས་ལ་ལུ་ཅིག་གིས་གཡུ་བྱུ་རུ་མུ་ཏིག་དེ་བཟུམ་སྦེ་ང་བཅས་ར་ད་ཏི་རུ་དང་ཕུ་གི་ཏི་རུ་བལ་ཁྲ་དངུལ་ཁྲ་འདི་ཚུ་ཡང་བཙུགས་སྦེ་བཞག་པའི་གི་ལུགས་སྲོལ་འདུག། ཏེ་ད་ཨ་ནི་འབད་ནི་འདི་གིས་ཏེ་ཐབ་ཤོར་ཟེར་ཐབ་ལུ་ང་བཅས་ར་བཙོག་པ་ཏེ་ཤ་མེ་བཏངམ་ལ་སོགས་པ་གཡེར་མ་མེ་བཏངམ་ལ་སོགས་པ་ཐབ་གུ་རང་གི་དགོན་པ་ལ་སོགས་པ་ད་ཨ་ནེམ་རྩབ་རྩུབ་འབད་བ་ཅིན་ཐབ་ཀྱི་ལྷ་ཁྲོས་ཏེ་གིས་སྦེ་ཏེ་ད་ང་བཅས་ར་ཁྱིམ་ནང་ལུ་བཀྲ་མི་ཤིས་པ་འདི་ཚུ་བྱུང་། ནོར་ལོངས་སྤྱོད་ལུ་གོད་ཁ་བྱུང་མི་གི་ལོ་རྒྱུས་ལེ་ཤ་འདུག། དེ་འབད་ནི་འདི་གིས་ཏེ་ད་ཁྱིམ་ནང་འབད་ས་ཅིག་རུང་ཁྲུས་གསོལ་ཅིག་འབད་རུང་གཙོ་བོ་འདི་ཏེ་ཐབ་ལུ་འབདཝ་ཨིན་ཟེར་ཞུ་ནི། ཐབ་ཤོར། གཞོབ་ཤོར་ཟེར་བ་ཅིན་ང་བཅས་ར་ཏེ་ད་གཞོབ་ཤོར་ཟེར་མི་འདི་གནམ་མེད་ས་མེད་ཀྱི་ལཱ་ཁག་ཅིག། དང་ཕུ་འབད་བ་ཅིན་ཏེ་ཨོམ་བཞོ་མི་གི་བ་འདི་ཚུ་ད་ཨ་ནི་བ་ཡི་གི་ཨོམ་འདི་ང་བཅས་ཀྱིས་ཡར་ཐབ་ཁ་ལུ་བསྐོལ་ཨ་ནི་སྦེ་འབད་བ་ཅིན་ད་ཨ་ནི་བ་ལུསཔ་ད་ལུ་ཏེ་ཐབ་གུ་རེག་ཨ་ནི་འཚིག་པ་ཅིན་ཏེ་གཞོབ་ཤོར་ཟེར་མི་འདི་འགྱོ་ཡི་ཟེར། བ་ཡི་གི་ཨོམ་ལུ་ཡང་གནོད་པས་ཟེར། ཏེ་ང་བཅས་ར་སྦྱིན་བདག་ལུ་ཡང་ཏེ་བར་ཆད་བྱུང་མི་ཟེར་ལོ་རྒྱུས་ཅིག་སླབ་ནི་འདུག། ཨ་ནི་གིས་འོང་ནི་མས་གཞོབ་ཤོར། སྣོད་ཤོར་ཟེར་བ་ཅིན་སྣོད་ལུ་རྩབ་རྩུབ་ཤོར་ནི་འདི་ཚུ་འོང་ནི་མས་ལགས། ཤོར་ཤོར་སང་ད་དེ་ལས་ཚུར་ཆ་མཉམ་ཚུར་གཙོ་རུ་ཚུར་མདོར་བསྡུ་བ་ཅིན་ཏེ་ཉམས་གྲིབ་སྐྱོན་རྣམས་ཐམས་ཅད་སངས་ཟེར། ཏེ་ཉམས་མི་གི་གྲིབ་ཏེ་ད་ག་ཅི་ར་འབད་ས་ཅིག་རུང་ཏེ་གཙང་མ་གཙང་བ་ལས་ཉམས་པ་དེ་དག་ཐམས་ཅད་ཉམས་ཀྱི་གྲིབ་ཨིན་པས། ཏེ་ལྷག་པར་དུ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་ཏེ་ད་ཁག་ཆེ་ཤོས་འདི་དམ་གྲིབ་འདི་མ་ཕོགཔ་ཅིག། དམ་གྲིབ་འདི་འབད་བ་ཅིན་ཏེ་དེ་བཤགས་པ་ཡང་ལཱ་ཁག་ཡོད། དག་པ་ཡང་ལཱ་ཁག་ཡོད་པས། ཏེ་དེ་སྦེ་བཤདཔ་ཨིན་མས་ལགས། ད་ཨ་ནི་ཉམས་གྲིབ་ཀྱི་སྐྱོན་དེ་དག་ཐམས་ཅད་སངས་ཞིནམ་ལས་ཏེ་ད་ལྷ་དང་མི་ལུ་གྲིབ་ཕོག་ག་ཅི་ཡོད་རུང་ལྷག་པར་དུ་ང་བཅས་ར་ཡར་སྟེང་གི་ལྷ་དང་འོག་གི་ཀླུ་འདི་ཚུ་ལུ་གྲིབ་ཕོག་པའི་སྒོ་ལས་ཏེ་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་བཀྲ་མི་ཤིས་པ་དེ་སྦེ་བྱུང་མི། ཧེ་མ་རྗེ་བཙུན་མི་ལ་རས་པའི་གི་རྣམ་ཐར་ནང་ལས་ཏེ་ཡར་བོད་ལུ་གནམ་མེད་ས་མེད་ཀྱི་ནད་ཡམས་གདུག་པ་ཅན་བཀྲ་མ་ཤིསཔ་ད་ཨ་ནི་འདི་ཚུ་ད་རེས་ཀྱི་ནད་གཞི་བཟུམ་སྦེ་ཨ་ནི་སྦེ་ཐོན་འབདཝ་ད་ལུ་ད་ཨ་ནི་འདི་ཡར་ཁོང་གཡུས་ཁ་གི་མི་འདི་ཚུ་གིས་དེ་ལས་གཙོ་མོ་བཀྲ་ཤིས་ཚེ་རིང་མ་ལུ་ད་ཨ་ནི་གྲིབ་ཕོག་སྟེ་གི་སྦེ་ཡར་སོང་སྟེ་ད་ཨ་ནི་གི་གྲིབ་ཀྱི་སྐྱོན་གྱིས་སྦེ་ཏེ་དེ་ལས་ལྷ་སྲིན་འདི་ཚུ་ཁྲོས་ཏེ་གི་སྦེ་གཡུས་ཁ་ལུ་ནད་ཡམས་གདུག་པ་ཅན་འདི་ཚུ་བཏང་། ལོག་ཤུལ་ཤུལ་རྗེ་བཙུན་མི་ལ་རས་པ་གདན་འདྲེན་ཞུ་སྟེ་གི་སྦེ་དེ་ལས་ཏེ་བཀྲ་ཤིས་ཚེ་རིང་མ་ལུ་བྱབས་ཁྲུས་དང་ཏེ་རྡོ་རྗེ་རྣམ་འཇོམས་ཀྱི་དབང་བསྐུར་འདི་ཚུ་མཛད་དེ་གི་སྦེ་དེ་ལས་ཨ་ནི་སངས་ཞིནམ་ལས་ཏེ་ང་བཅས་གཡུས་ཁ་ལུ་ནད་ཡམས་ཞི་བའི་ལོ་རྒྱུས་ཡོད། ད་ཨ་ནི་དང་ཅོག་ར་འཐདཔ་སྦེ་ད་རེས་ང་བཅས་ཀྱི་ནད་ཡམས་འདི་ཚུ་ཡང་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལུ་མནོ་བསམ་བཏང་པ་ཅིན་ད་ཨ་ནི་ལྷ་དང་སྲུང་མ་འདི་ཚུ་ཁྲོས་པའི་གི་རྟགས་སྦེ་ཏེ་ད་ཁོང་ཐུགས་ཁྲོས་པའི་སྒང་ལས་ཏེ་ཁོང་གིས་ཏེ་ང་བཅས་ལུ་ཏེ་ནད་ཡམས་གདུག་པ་ཅན་འདི་ཚུ་ཏེ་ཁོང་ར་གཙོ་མོ་འདི་ཚུ་ལུ་ཏེ་ད་རྣམ་རྟོག་མེད་ས་ཅིག་རུང་ཏེ་ཡེ་ཤེས་དབྱིངས་ལ་རྟོག་པ་མི་མངའ་ཡང་ཟེར། ཏེ་ད་ཡར་ལྷ་གཙོ་བོ་འདི་ཚུ་ལུ་དེ་བཟུམ་མའི་རྣམ་རྟོག་མེད་ས་ཅིག་རུང་ཁོ་ར་གི་ལས་བྱེད་བཀའ་ཉན་འདི་ཚུ་གནམ་མེད་ས་མེད་ཀྱི་བཀའ་ཉན་དྲགས་གདུག་རྩུབ་ཆེ་དྲགས་འབད་ནི་འདི་གིས་ཏེ་ལེགས་ཤོམ་འབད་བ་ཅིན་དེ་ལུ་དངོས་གྲུབ་གནང་ནི་དང་ཨ་ཙི་ཙི་ཟོགཔ་འབད་བ་ཅིན་ཏེ་ཚར་བཅད་ནི་འདི་ཏེ་ཨ་ནི་ཁོ་ར་གི་བཀའ་ཉན་འདི་ཚུ་གི་ཕྱག་ལཱ་ཨིན་ཟེར་མས་པ། ད་ཨ་ནི་འབད་ནི་འདི་གིས་ང་བཅས་ཀྱི་འཇིག་རྟེན་གྱི་ཁམས་ལུ་ཏེ་བཀྲ་མི་ཤིས་པ་བྱུང་མི་འདི་དེ་ལས་ཨིན་ཟེར། ད་ཨ་ནི་འབདཝ་ད་ལྷ་དང་མི་ལ་གྲིབ་ཕོག་ཅིང་ཟེར། གཙོ་བོ་འདི་ཏེ་ལྷ་དང་སྲུང་མ་འདི་ཚུ་ལུ་གྲིབ་ཕོག་པ་ཅིན་ལཱ་ཁག་ཡོད་དོ་མས་ལགས། དེ་ལས་སྐུ་གསུང་ཐུགས་དང་འགལ་བ་རྣམས་ཟེར་ད་སྐུ་ཡི་གི་དམ་ཚིག་ཉམས་པ། གསུང་གི་དམ་ཚིག་ཉམས་པ། ཐུགས་ཀྱི་དམ་ཚིག་ཉམས་པ། ད་ང་བཅས་ར་གསང་སྔགས་ནང་ལུ་ཏེ་ད་གསང་སྔགས་ནང་ལུ་དམ་ཚིག་ཕར་རྒྱས་པ་ཅིན་ཏེ་དམ་ཚིག་ས་མ་ཡ་འབུམ་སྡེ་སྦེ་ཡོད་ཟེར། ཚུར་ཐུགས་མདོར་བསྡུ་བ་ཅིན་ཏེ་སྐུ་གསུང་ཐུགས་ཀྱི་དམ་ཚིག་ནང་ལུ་ཏེ་འདུ་ཡི་ཟེར། ད་ཨ་ནི་སྐུ་གསུང་ཐུགས་ཀྱི་དམ་ཚིག་དང་མ་འགལཝ་ཅིག། ད་ཨ་ནི་སྐུ་གསུང་ཐུགས་ཀྱི་དམ་ཚིག་དང་འགལ་འགལ་གྱི་ཏེ་སྐུ་ཡི་དམ་ལས་ཉམས་པ། གསུང་གི་དམ་ལས་ཉམས་པ། ཐུགས་ཀྱི་དམ་ལས་ཉམས་པ་ལ་སོགས་པ་ཡོད་པ་ཅིན་ཏེ་ད་འགལ་བར་གྱུར་པ་དེ་དག་ཐམས་ཅད་ཆ་མཉམ་ར་ཏེ་ད་ལྟོ་ང་བཅས་ཀྱི་ནང་ལུ་ཕུལ་མི་བསང་གི་མཆོད་པ་འདི་གིས་སྦེ་ཏེ་དག་བཅུག་ཟེར་ཏེ་ཐུགས་སྨོན་འདི་དེ་སྦེ་གནང་དགོ་པས་ཟེར་ཞུ་དོ། ད་ཨ་ནི་ཡར་ལས་ད་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ཡར་ལས་མར་ཏེ་དང་པ་ར་ཏེ་བསང་གི་མཆོད་པ་ཕུལ། དེ་གི་ཤུལ་ཤུལ་བདའ་སྟེ་གི་སྦེ་ཏེ་གསེར་སྐྱེམས། དེ་གི་ཤུལ་ཤུལ་བདའ་སྟེ་གི་སྦེ་འབྲས་མཆོད། དེ་གི་ཤུལ་ཤུལ་བདའ་སྟེ་གི་སྦེ་ལྗགས་བསྙེན། ཏེ་དེ་གི་ཤུལ་ཤུལ་བདའ་སྟེ་སྦེ་ད་སླར་ཡང་ཏེ་བསང་གི་མཆོད་པ་ཕུལ་ཏེ་གི་སྦེ་ཏེ་མཇུག་བསྡུ་ཚར་སྦེ་སྦེ་ད་ཨ་ནི་ཏེ་རང་གི་འདོད་པའི་གི་དོན་འདི་ཚུ་ཏེ་ཡར་དཀོན་མཆོག་སྲི་ཞུ་གི་མགྲོན་མགོན་པོ་ཡོན་ཏན་གྱི་མགྲོན་འདི་ཚུ་ལུ་ཏེ་ད་འདོད་དོན་འདོད་དོན་གསོལཝ་ཟེར་ཏེ་རང་གི་འདོད་པའི་དོན་འདི་ཡར་ཞུཝ་མས་ཟེར་ཞུ་ནི། ད་ཨ་ནཱ་ལུ་ལ་ལུ་ཅིག་གིས་ང་བཅས་ར་བསག་དགོ་མི་འདི་ཏེ་ཡར་ལས་མར་རབ་བྱུང་པ་ཅིན་ཡར་འགོ་ལས་མར་ཏེ་ང་བཅས་ར་བསང་གི་མཆོད་པ་ཏེ་ད་ཡར་བསག་ཚུགས་པ་ཅིན་ལེགས་ཤོམ་འདུག་ལགས། ཏེ་ད་ཀྱེ་ག་ཅི་ལོ། དྲིན་ཅན་རྩ་བའི་བླ་མ་ནས་ཟེར་མི་འདི་འགོ་ལས་མར་སྦེ་ཏེ་ང་བཅས་ར་བསང་གི་མཆོད་པ་བསག་ནི། ཏེ་གསེར་སྐྱེམས་བསག་དགོ་པ་ཅིན་ཏེ་འབྲུ་སྣ་ཀུན་ལ་གྲུབ་པའི་ཆང་ཟེར་མི་འདི་བསག་ནི། ཏེ་ང་བཅས་ར་མི་གཙང་བ་སེལ་ནི་གི་ཐབས་ལུ་འབད་བ་ཅིན་ད་ལྟོ་ཀྱེ་མི་གཙང་ཟས་སུ་ཟོས་པ་བསང་ཟེར་མི་འདི་བསག་ནི་གི་འདི་ཏེ་འོས་འབབ་ཆེ་ཏོག་ཏོ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་མ་ཡིན་པ་ལ་ལུ་ཅིག་གིས་ད་ཨ་ནཱ་ལས་ཏེ་ད་ནི་འདོད་པའི་དོན་གསོལ་བ་ཟེར་མི་འདི་གནམ་མེད་ས་མེད་ཀྱི་གྱངས་ཁ་བསགས་ཏེ་གི་སྦེ་འབད་ནི་འདུག། ཏེ་དེ་འདི་ཏེ་ག་ནི་སྐབས་ཐོབ་མེདཔ་ཅིག་མས་ལགས་སྨོ་ཤིག་ལགས། ཏེ་ད་ནི་འདོད་པའི་གི་དོན་བསགས་བསགསཔ་གིས་ཏེ་ང་བཅས་ར་གི་འདོད་དོན་འགྲུབ་མི་ཚུགས། ཡ་དཀོན་མཆོག་གི་མཆོད་པ་གི་གྲལ་ཁར་ཏེ་བཅུག་མི་བཏུབ་ལགས། ད་ད་རིས་བློ་འདི་གིས་ཧིང་སངས་ས་ཅིག་སྦེ་ད་ནཱ་རི་ཀོཌ་འབདཝ་ད་གནམ་མེད་ས་མེད་བར་ཆད་བྱུང་དོ་དགོངས་མ་ཁྲེལ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ནི་འདོད་པ་འདི་ཚར་གཅིག་གིས་ར་བཏུབ་པས་ལགས། ཏེ་གནམ་མེད་ས་མེད་བསག་དགོཔ་ཅིག་མིན་ནུག་ཟེར་མནོཝ་མས། ཏེ་ད་ནི་འདོད་པའི་དོན་གསོལ་བ་ཟེར་ད་ཡར་ལས་མར་བསང་གི་མཆོད་པ་གསེར་སྐྱེམས་ཀྱི་མཆོད་པ་ད་ལྗགས་བསྙེན་ལ་སོགས་པ་ཕུལ་དགོ་པའི་རིགས་ཆ་མཉམ་ར་ཏེ་མགྲོན་བཞི་ལུ་ཕུལ་ཚརཝ་ད་ལུ་ཏེ་ནཱ་ལས་ཡར་ཕུལ་བ་པོ་གིས་ཏེ་རྣལ་འབྱོར་སྒྲུབ་པ་པོ་དང་ཏེ་སྦྱིན་བདག་ཡོན་མཆོད་འཁོར་དང་བཅས་པ་གིས་ཏེ་འདོད་དོན་ཞུཝ་ཨིན་པས་ལགས། ད་ནི་འདོད་པའི་དོན་གསོལ་བ། དེང་ནས་བདག་གི་ཁ་འཛིན་མཛོད་ཟེར་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་ཏེ་ད་སྦྱིན་བདག་དང་དེ་བཟུམ་སྦེ་ཡོན་བདག་དང་རྣལ་འབྱོར་སྒྲུབ་པ་པོ་འདི་ཚུ་གི་ཁ་འཛིན་ཟེར་བ་ཅིན་ཁྱེད་ཀྱིས་ཏེ་དེ་གི་གཉེར་ཁ་བདག་འཛིན་ཏེ་ཁྱེད་ཀྱིས་མཛད་དགོ་ཟེར་ད་ཨ་ནི་སྦེ་ཞུཝ་ཨིན་པས་ལགས། ཏེ་ག་ཅི་མཛད་དགོཔ་འདུག་ཟེར་བ་ཅིན་མཐོ་ཡི་ས་ནས་བྱ་ར་མཛོད་ཟེར་ཡར་ཐོག་ཁ་ལས་ས་མཐོ་ས་ལས་ཕར་བཞུགས་ཏེ་གི་སྦེ་ཡར་ལས་མར་བྱ་ར་མཛད། ང་བཅས་ལུ་གནོད་པ་བྱུང་མི་བྱུང་བར་ཆད་བྱུང་མི་བྱུང་འདི་ཚུ། མར་དམའ་ཡི་ས་ནས་ཟེར་མར་དམའ་ས་ལས་འབད་ཞིནམ་ལས་མེལ་ཚེ་ཟེར། ཏེ་ད་ཉིན་གྱི་བྱ་ར་དང་མཚན་གྱི་མེལ་ཚེ་ཟེར་སླབ་ཨིན་པས། ཏེ་མེལ་ཚེ་ཟེར་བ་ཅིན་ཏེ་ཕར་གདོང་ཁར་ཚ་སུ་ཅིག་སྦེ་ཏེ་ཨ་ནི་སྦེ་ཉིན་གྱི་སྒོ་ནས་ཏེ་ད་སྲུང་སྐྱོབ་མཛད་པ་ཅིན་མེལ་ཚེ་ཟེར། ཏེ་ཐག་རིང་ས་ལས་སྦེ་ཏེ་འབད་མི་འདི་ཚུ་བྱ་ར་ཟེར་ཨིན་མས། ཉིན་གྱི་བྱ་ར་མཚན་གྱི་མེལ་ཚེ་ཟེར། ཏེ་ཉིནམ་འབད་བ་ཅིན་ག་ཏེ་མཐོངམ་མས། ཏེ་མཐོང་ནི་འདི་གིས་ཐག་རིང་ས་ལས་བལྟ་རུང་བཏུབ་པས་ཏེ་ཝའི། དཔེར་ན་ལུ་རང་གི་ཁྱིམ་ནང་ལུ་འབད་ས་ཅིག་རུང་ཉིནམ་བཟུམ་ཅིག་འབད་བ་ཅིན་ཀྱེ་ད་ཨརཝ་ལ་སོགས་པ་འཛུལ་མི་འཛུལ་འདི་ཏེ་ཡར་ས་མཐོ་ས་ཅིག་ཁ་ལས་མར་ཏེ་བལྟ་བ་ཅིན་མཐོངམ་མེན་ན། ཏེ་ཕྱི་རུ་འབད་བ་ཅིན་རང་གི་ཁྱིམ་གྱི་སྒོ་ཁར་ར་མ་སྡོད་པ་ཅིན་ཏེ་ཡར་ས་མཐོ་སར་འཛུལ་སྡོད་པ་གིས་རང་གི་ཁྱིམ་ནང་ལུ་ཨརཝ་འཛུལ་སོ་མི་མཐོངམ་མས་སྨོ། ཨ་ནི་འབད་ནི་འདི་གིས་ཐག་ཉེ་གི་ས་ལས་འབད་བ་ཅིན་ཏེ་དམའ་ཡི་ས་ནས་མེལ་ཚེ་མཛོད་ཟེར། མུན་པའི་ནང་དུ་སྒྲོན་མེ་སྤོར་ཟེར་ང་བཅས་ཀྱིས་ལས་དགེ་སྡིག་བླང་དོར་བྱ་བ་ག་ཅི་ར་འབད་དེ་འབད་ས་ཅིག་རུང་ཧ་མ་གོ་བར་ག་ཨིན་གུ་ཨིན་མ་ཤེས་པར་གནག་དུང་ནང་སྦེ་ལུས་པའི་སྐབས་སུ་འབད་བ་ཅིན་ཁྱེད་ཀྱིས་སྒྲོན་མེ་སྤར་དོ་བཟུམ་སྦེ་སྤར་དགོ་ཟེར། གནག་དུང་ནང་མེ་བཏེག་དོ་བཟུམ་སྦེ་ད་ང་བཅས་ག་འབད་མ་ཤེས། བྱ་བ་འབད་རུང་ལམ་ལུགས་འབད་རུང་ག་ཅི་འབད་རུང་འགྱོ་མ་བཏུབ་པར་སྡོད་དོ་བ་དེ་ནང་ལུ་མེ་བཏེག་སྟེ་བཏེག་དགོ་ཟེར་ལོ་རྒྱུས་མས། མུན་པའི་ནང་དུ་སྒྲོན་མེ་སྤོར། དེ་གིས་མ་ཚད་པར་ང་བཅས་ར་ཚེ་འདི་ནང་ལུ་ཏེ་ད་དགྲ་དཔུང་བཤིག་ལ་བདུད་དཔུང་འཇོམས་ཟེར་རང་ལུ་གནོད་པའི་གི་དགྲ་ཏེ་ད་བར་ཆད་བྱེད་པའི་གི་བདུད་དེ་དག་ཐམས་ཅད་ཆ་མཉམ་ར་དགྲ་དཔུང་ཡོད་པ་ཅིན་ཁྱོད་ཀྱིས་ཕར་བཤིག། བདུད་དཔུང་ཡོད་པ་ཅིན་ཁྱེད་ཆ་ཁྱབ་ཀྱིས་བཅོམ་དགོ་ཟེར། བསམ་པ་སྒྲུབ་ལ་རེ་བ་སྐོང་ཟེར། བསམ་པའི་གི་དོན་གང་ཡིན་པ་དེ་ཁྱེད་ཀྱིས་སྒྲུབ་དགོ། དེ་བཟུམ་སྦེ་རེ་བ་དེ་སྐོང་དགོ་ཟེར། ཚེ་དབང་ལོངས་སྤྱོད་ཟེར། ཚེ་དང་དབང་ཐང་རླུང་རྟ་བྱ་བ་ལམ་འགྲོ་བརྩམ་པའི་གི་བྱ་བ་ག་ཅི་ཨིན་རུང་དེ་དག་ཐམས་ཅད་ཏེ་ད་ཚེ་རིང་ནི་གི་ཚེ་ཏེ་དབང་ཐང་རླུང་རྟ་ལ་སོགས་པ་དང་དེ་བཟུམ་སྦེ་ང་བཅས་ར་ཚེ་འདི་ལུ་དགོ་པའི་གི་ལོངས་སྤྱོད་དེ་དག་ཐམས་ཅད་རྒྱས་ཏེ་གི་སྦེ་ཏེ་ད་ཚེ་འདི་ཕྱི་གཉིས་ཀ་ལུ་ཏེ་བཀྲ་ཤིས་ཕུན་སུམ་ཚོགས་པའི་གི་ཏེ་ཕྱག་ལཱ་འདི་ཚུ་ཁྱེད་ཀྱིས་ང་བཅས་ལུ་ཏེ་རྒྱབ་སྐྱོར་གྲོགས་རམ་མཛད། ང་བཅས་ཀྱིས་ནཱ་ལས་ཡར་ཞུ་མི་འདི་ཁྱེད་ཀྱིས་གསན། ཕུལ་མི་གི་མཆོད་པ་འདི་བཞེས། ཞུ་མི་གི་འདོད་དོན་འདི་ང་བཅས་ཀྱིས་ག་ཞུ་མི་འདི་ཨ་ནི་ཨ་ནི་རྒྱབ་སྐྱོར་མཛད་གནང་ཟེར་མི་འདི་ཏེ་ཁྱེད་ཀྱིས་མཛད་དགོ་ཟེར། ཡར་ཡུལ་དམ་པ་ཏེ་དཀོན་མཆོག་སྲི་ཞུ་གི་མགྲོན་དང་ཏེ་མགོན་པོ་ཡོན་ཏན་གྱི་མགྲོན་ལུ་ ཏེ་རང་གི་ཏེ་འདོད་དོན་འདི་སེམས་ལུ་དམིགས་ཏེ་གི་སྦེ་ཏེ་རང་རྐྱངམ་གཅིག་གིས་མི་དོ། ད་རེས་དེ་ནང་ལུ་སྦྱིན་བདག་ཅིག་གིས་ལྷབ་ས་བཏང་པ་ཅིན་རོགས་སྦྱིན་པའི་བདག་པོ་འདི་གི་འདོད་དོན་འདི་ཏེ་སེམས་ཁ་ལུ་བསྐྱེད་དེ་གི་སྦེ་དེ་སྦེ་ཞུ་དགོ་ནི་མས་ཟེར་ཞུ་དོ། ད་ནི་ཀྱེ་ད་ནི་འདོད་པའི་དོན་གསོལ་བ་འདི་གི་ཏེ་གཙོ་བོ་འདི་ང་བཅས་ར་ཡར་དཀོན་མཆོག་སྲི་ཞུ་གི་མགྲོན་དང་ལྷག་པར་དུ་ཏེ་མགོན་པོ་ཡོན་ཏན་གྱི་མགྲོན་ལུ་ཏེ་རང་དང་སྦྱིན་པའི་བདག་པོ་གི་ཆེད་དུ་དམིགས་ཏེ་གི་འདོད་དོན་འདི་ཚུ་ཞུ། ད་དེ་ལས་མར་རིགས་དྲུག་སྙིང་རྗེ་གི་མགྲོན་སྤྱི་དང་ལྷག་པར་དུ་བགེགས་རིགས་ལན་ཆགས་ཀྱི་མགྲོན་ཟེར་མི་འདི་ཏེ་ང་བཅས་ཀྱི་གཡུས་ཁ་གི་གནས་བདག་གཞི་བདག་འདི་ཚུ་ལུ་གོཝ་ཨིན་པས། ད་ཨ་ནི་འདི་ཚུ་ལུ་དམིགས་ཏེ་གི་སྦེ་ཏེ་ད་ང་བཅས་ཀྱི་ནཱ་ལས་མར་ཏེ་འཁོན་ཆུ་སྦྱང་བ་ཟེར་སླབ་ཨིན། ཏེ་ད་ཁོང་ལུ་ཏེ་ང་བཅས་འབད་བ་ཅིན་ཏེ་ད་བསྟུན་གྲོས་བཟུམ་ཅིག་སྦེ་ཏེ་ཨིན་མས་པ་ལགས། ཀྱེ་ཕན་ཚུན་གཅིག་གིས་གཅིག་བསྟོད་ན། ཧ་ཧོ་ཡི་ནི་གངས་ཡང་དཀར། ཕན་ཚུན་གཅིག་གིས་གཅིག་སྨད་ན། རོང་པོ་ཡི་ནི་རྫ་ཡང་ནག་ཟེར་བའི་སྐབས་འདི་ལུ། དེ་ལས་ད་ཨ་ནི་མར་རིགས་དྲུག་སྙིང་རྗེ་གི་མགྲོན་སྤྱི་དང་ལྷག་པར་དུ་ཏེ་བགེགས་རིགས་ལན་ཆགས་ཀྱི་མགྲོན་ཏེ་ང་བཅས་རའི་གཡུས་ཁ་གི་ཏེ་ལྷ་ཀླུ་གཞི་བདག་མི་མ་ཡིན། ད་ཨ་ནི་འདི་ཚུ་གི་ཏེ་གཡུས་ཁ་ལུ་ལཱ་ཁག་ཡོད་ལགས། ཏེ་ད་ཡར་གྱི་རྒྱལཔོ་ཁྲོས་ཞིནམ་ལས་མར་གྱི་བཙན་ཁྲོས་ཞིནམ་ལས་ད་ཨ་ནཱ་གི་ཀླུ་འདི་གིས་གནོདཔ་མས་ལོ། ཕར་གྱི་ས་བདག་འདི་གིས་ཨ་ནི་སྦེ་འབད་ནུག་ལོ་ཟེར། ཏེ་གནོད་པ་འདི་ག་ཡང་ཨ་ནི་གིས་འོང་མི། ད་ཨ་ནི་འདི་ཚུ་ལུ་ཏེ་གདམས་མས། གདམས་པ་བཟུམ་ཅིག་མས་པ། ཕན་ཚུན་འདི་ང་བཅས་ར་ག་ཡང་ར་ཏེ་ལྷ་ཀླུ་མི་གསུམ་འདི་སྤྱོད་ལམ་གཅིག་ཟེར། ད་ནཱ་ས་ཆ་གཅིག་ནང་ལུ་ཏེ་སྡོདཔ་ད་ལུ་ཏེ་ག་ཡང་ར་ཏེ་ཕན་ཚུན་གཅིག་གིས་གཅིག་བསྟོད་དགོ་ཟེར། ཕན་ཚུན་གཅིག་གིས་གཅིག་བསྟོད་པ་ཅིན་ཏེ་ཧ་ཧོ་ཡི་ནི་གངས་ཡང་དཀར་ཟེར། ཏེ་ད་རྗེ་མི་ཕམ་ག་ཅི་ལོ། རྗེ་མི་ཕམ་ད་རྗེ་མི་ཕམ་ཟེར་སྡོདཔ་མས། རྗེ་དྲུང་པ་མི་འགྱུར་རིན་པོ་ཆེ་གིས་གསུངས་དོ་བཟུམ་འབད་བ་ཅིན་ཏེ་དེ་ཡང་བོད་ཧ་ཧོ་གི་གངས་ཟེར་མི་ཅིག་དང་དེ་ལས་རོང་པོ་གི་རྫ་ཟེར་མི་ཅིག་ལུ་དཔེ་བཞག་སྟེ་གསུངས་གསུངསམ་མས། ཏེ་ད་ཨ་ནི་བཟུམ་ཅིག་སྦེ་ཟེར་ལོ་རྒྱུས་ཅིག་སྦེ་ཏེ་གསུངས་གསུངསམ་ཨིན་ཟེར་མས་པ། ང་བཅས་ར་གཅིག་གིས་གཅིག་ལུ་བསྟོད་པ་ཅིན་ཏེ་ཧ་ཧོ་གི་གངས་བཟུམ་སྦེ་ཏེ་དཀར་ཏོག་ཏོ་སྦེ་འགྱོ་ནི། ཕན་ཚུན་གཅིག་གིས་གཅིག་སྨད། ཏེ་དེ་ལས་ཕར་ག་ཅི་ར་འབད་ས་ཅི་རུང་གཅིག་གཅིག་ལུ་གནོད་པ་བཀལ་ནི། བར་ཆད་བརྩམ་ནི་གི་འཆར་གཞི་བརྩམ་འབད་བ་ཅིན་ཏེ་རོང་པོ་ཡི་ནི་རྫ་ཡང་ནག་ཟེར། ཏེ་ད་རོང་པོ་གི་རྫ་ལྟ་བུ་སྦེ་ཏེ་གནགཔོ་སྦེ་འགྱོ་འོང་ཟེར་སྦེ་དཔེ་སྦེ་གསུངས་གསུངསམ་མས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་དེ་གཅིག་གིས་གཅིག་ཏུ་འཚོལ། དེ་ཆེ་ཡི་ཆོས་ཀྱིས་འཚོལ་ཟེར་ཨིན་མས། ཏེ་དེ་བ་འདི་ང་བཅས་ར་ཆ་ཁྱབ་ག་ར་ཏེ་ད་གཅིག་གིས་གཅིག་བསྟོད། གཅིག་གིས་གཅིག་གི་ཆེ་བ་བརྗོད། ཏེ་ད་ཁྱེད་ཏེ་ད་ལྷ་ཀླུ་མི་མ་གཞི་བདག་མི་མ་ཡིན་འདི་ཚུ་འབད་ས་ཅི་རུང་ང་བཅས་ལུ་གནོད་པ་མ་བཏང་སྨད་པ་མ་རྐྱབ། ང་བཅས་ཀྱིས་འབད་ས་ཅི་རུང་ཁྱེད་ལུ་གི་དགོ་པའི་གི་གསོལ་མཆོད་འདི་ཚུ་བསང་གསུར་གསེར་སྐྱེམས་འདི་ཚུ་མ་ཐུབ་ཐུབ་སྦེ་ཏེ་དུས་དང་དུས་སུ་ལུ་ཏེ་དེ་སྦེ་དྲངས་པའི་སྒང་ལས་ཏེ་དེ་གཅིག་གིས་གཅིག་བསྟོད། དེ་ཆེ་གིས་ཆེ་བརྗོད་ཟེར་ད་ང་བཅས་ར་བསྟུན་གྲོས་བཟུམ་ཅིག་སྦེ་ཨིན་མས་པ། དེ་གཅིག་གིས་གཅིག་ཏུ་འཚོལ། དེ་ཆེ་ཡི་ཆེ་བརྗོད་འཚོལ་ཟེར། དེ་སྙན་པའི་བསྙེན་བཀུར་འཚོལ་ཟེར། སྙན་པའི་བསྙེན་བཀུར་ཟེར་བ་ཅིན་ཏེ་ང་བཅས་ར་གཅིག་གིས་གཅིག་ལུ་གྲོགས་རམ་བསྙེན་བཀུར་འདི་ཚུ་མ་ཐུབ་ཐུབ་སྦེ་ཏེ་འབད་དེ་གིས་སྦེ་ཏེ་བདག་ཅག་རྣལ་འབྱོར་འཁོར་བཅས་ལ་ཟེར་ང་བཅས་ར་ནཱ་ཏེ་རྣལ་འབྱོར་སྒྲུབ་པ་པོ་བདག་གིས་གཙོས་པའི་གི་ཏེ་སྦྱིན་བདག་ཡོན་མཆོད་འཁོར་དང་བཅས་པ་ལུ་ཀུ་རེ་ཀྱལ་ཁ་མ་མཛད་གསུངམ་མས། ཁྱེད་ཀྱིས་དགོད་བྲ་སྦེ་ད་ཨ་ནི་བཟུམ་ཚོད་བལྟ་སྦེ་ཏེ་ཁོང་གིས་ང་བཅས་ལུ་ཚོད་ཆུང་ཀུ་ཅིག་བལྟ་ད་ཟེར་ཅི་རུང་ར་ང་བཅས་ལུ་གནོད་པ་སྦོམ་སྦེ་ཏེ་འབྱུང་ནི་གི་ཉེན་ཁ་འདུག་པ་སྨོ། ཁོང་གིས་ང་བཅས་ཀྱི་ཨ་ནི་ཁྱིམ་འདི་ཁོ་ར་ག་དེ་སྦེ་ཨིན་ན་ཟེར་ཨ་ནི་སྦེ་ལྷ་ཀླུ་གཞི་བདག་འདི་ཚུ་གནམ་མེད་ས་མེད་མཐུ་བོ་ཆེ་ཨིན་མས་ཨིན་མས། མཐུ་དང་ནུས་པ་ཡོད་མི་མས། ང་བཅས་ཀྱི་ཁྱིམ་འདི་གུ་གསེར་ཁྲོམ་ཅིག་བཅའ་རུང་ར་ཏེ་ང་བཅས་ཀྱི་ཁྱིམ་འདི་ཏེ་ས་ཡོམ་རྐྱབ་སྦེ་མར་རམ་འགྱོ་ནི་ཉེན་ཁ་ཡང་འོང་། ཨ་ནི་འབད་ནི་འདི་གིས་ཀུ་རེ་ཀྱལ་ཁ་མ་མཛད་གསུངམ་མས་ཨིན་མས། དེ་ལས་ཏེ་དགོད་བྲ་ཡ་ཟེར་ཏེ་ད་ཚོད་བལྟ་སྟེ་གིས་སྦེ་འབད་མ་ད་ཟེར། རུ་ང་ཕྲག་དོག་མ་མཛད་ཅིག་ཟེར། རུ་ང་དང་ཕྲག་དོག་ཟེར་ཏེ་ང་བཅས་ར་གཅིག་གཅིག་ལུ་ཏེ་ཞེ་སྡང་གིས་ཀུན་ནས་བསླངས་ཏེ་གིས་སྦེ་ཏེ་དེ་ཚུ་དེ་སྦེ་མཛད་མ་ད་གསུངམ་མས། ས་ལ་ང་ཡིན་མ་ཟེར་ཅིག་ཟེར། ད་ང་སྤྱིར་བཏང་གི་ང་བཅས་ར་ང་བཅས་འདི་ཏེ་ཁོང་ར་ལྷ་ཀླུ་མི་མ་ཡིན་མཁའ་ལ་རྒྱུ་ཡི་དྭགས་འདི་ཚུ་གནམ་མེད་ས་མེད་ཀྱི་ཚེ་རིངམོ་མས་པ། ཚེ་བསྐལ་པ་ལས་བསྐལ་པ་སྦེ་ཏེ་ས་ལུ་གནས་པའི་གི་ས་བདག་འདི་ཚུ་ཨ་ནི་སྦེ་གནས་པས་ཟེར་མས། ཏེ་ང་བཅས་ཀྱི་མི་འདི་ལོ་ག་དེམ་ཅིག་ར་ཚེ་རིང་རུང་ཏེ་ལོ་100་ཐུབ་པ་ཅིན་གནམ་མེད་ས་མེད་ཡུན་རིང་ཤོས་མས་སྨོ། ཏེ་ད་ལྟོ་ར་སྐྱེས་ད་ལྟོ་ར་ཤི་འགྱོཝ་ད་ལུ་ང་བཅས་འདི་ཏེ་ཁོང་གི་གདོང་ཁར་འོང་མི་གི་མགྱོནམ་བཟུམ་ཅིག་མས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ནཱ་ཁོང་གི་ས་ཁར་ལུ་སྡོད་དོ་བཟུམ་ཅིག་མས་པ། ང་བཅས་ག་ཅི་འབད་རུང་ཏེ་ད་ཀླུ་ས་བདག་ལུ་བསྟུན་དགོ་མི་འདི་ང་བཅས་ཁོང་གི་ས་ཁར་ལུ་གནས་ཉར་སྡོད་དོ་བཟུམ་ཅིག་སྦེ་ཏེ་ཨ་ནི་སྦེ་ཨིན་མས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་ས་ལ་ང་ཡིན་མ་ཟེར་ཅིག་ཟེར། ང་བཅས་ཁྱེད་ཀྱི་ས་ཁར་སྡོདཔ་ད་ལུ་ད་ཨ་ནི་ངེ་གི་ས་ཨིན། ད་དེ་ནང་ལུ་ཁོ་ཁྱིམ་རྐྱབ་དོ། དེ་ནང་ལུ་ཁོ་གིས་ལཱ་འབད་དོ་ཟེར་ད་ཨ་ནི་བཟུམ་མ་འབད་གསུངམ་མས། ཡུལ་ལ་ང་ཡིན་མ་ཟེར་ཅིག་ཟེར། ཨ་ནི་གི་ཡུལ་འདི་ཧེ་མ་ལས་ངེ་གི་འབངས་ཏེ་སྡོད་སྡོད་པའི་ཁོང་ད་རེས་གནས་སྐབས་ཅིག་ལས་ད་ཨ་ནི་སྦེ་ནཱ་ལུ་འོང་སྟེ་ཨ་ནི་བཟུམ་འབདཝ་མས་ཟེར་གི་ཏེ་ལོ་རྒྱུས་དེ་སྦེ་མཛད་མ་ད་ཟེར། ཡུལ་ལ་ང་ཡིན་མ་ཟེར་ཅིག། སྤྱན་གྱིས་གཟིགས་མིག་མ་བཟློག་གསུངམ་མས། ཨ་ནི་མིག་གིས་མ་བལྟ་གསུངམ་མས། ཁོང་གིས་ཡར་ལས་མར་མིག་གིས་ཅིག་བལྟ་ད་རུང་ར་ང་བཅས་ལུ་གནམ་མེད་ས་མེད་གནོད་པ་ཚབས་ཆེན་འོང་མི་ཨིན་ཟེར་མས་པ། ཤངས་ཀྱི་དུད་སྣ་མ་འབུད་ཅིག་ཟེར། ད་ཨ་ནི་ལྷ་པ་ཧིང་ཟེར། ལྷ་པ་རྣམ་པ་ད་ང་བཅས་འབད་བ་ཅིན་དུད་སྣ་ཟེར་འབུད་ནི་འདུག་པ་སྨོ། ད་ཨ་ནི་འདི་ཚུ་འབུད་ད་པ་ཅིན་འདི་ཏེ་གཡུས་ཁ་ལུ་ ཏེ་དེ་ལས་ང་བཅས་ར་དང་ཕུ་འབད་བ་ཅིན་རླུང་འཚུབ་འདི་ཚུ་ཐོན། དེ་ལས་ཏེ་ལྷ་ཀླུ་གཞི་བདག་མ་དགའཝ་ལས་བརྟེན་ཏེ་ཨ་ནི་སྦེ་འབད་ད་ནུག་ཟེར་མོ་བཏབ་སྟེ་དེ་སྦེ་ཐོན་ནི་འདུག། ད་ཨ་ནི་འདི་ཚུ་འབད་མ་ད་ཟེར་མས། ཤངས་ཀྱི་དུས་ན་མ་བུ་ཅིག། ཏེ་དེ་བ་དེ་ཞི་བ་བྱང་ཆུབ་ཀྱི་སེམས་དང་ལྡན་པའི་གི་སྒོ་ལས་ད་ང་བཅས་ར་ག་ཡ་ར་སྤྱིར་གྱི་སེམས་ཅན་ཨིན་པའི་གི་ཆ་ལས་ག་ཡ་ཅོག་ར་འཐད་ཟེར། བདེ་གཤེགས་སྙིང་པོས་འགྲོ་བ་ཡོངས་ལ་ཁྱབ། འགྲོ་བ་འདི་དག་མ་ལུས་སངས་རྒྱས་རྒྱུ་ཟེར། ང་བཅས་ར་ག་ཡ་ར་སྲིད་པ་ཁམས་གསུམ་འཁོར་བ་ལུ་འཁོར་སྡོད་མི་གི་འདྲ་འདྲ། ལྷག་པར་དུ་ད་རེས་ང་བཅས་ནཱ་ཁྱེད་ཀྱི་ས་ཁ་ལུ་ཏེ་གནསཔོ་བརྙ་སྡོད་མི་གི་མགྱོནམ་བཟུམ་ཅིག་དང་ཁྱེད་ལྟ་བུ་ན་བུ་གི་གནསཔོ་བཟུམ་ཅིག་མས། ཏེ་ད་གནསཔོ་འདི་གིས་མགྱོནམ་འདི་ལུ་ལེགས་ཤོམ་འབད་དགོ་དོ་བཟུམ་སྦེ། ཏེ་ཁྱེད་ཀྱིས་ང་བཅས་ལུ་ད་ང་བཅས་ལྟ་བུ་ན་བུ་ང་བཅས་འདི་ལུ་མི་ང་བཅས་ཀྱི་མི་ཚེ་འདི་ཐུང་ཀུ་ཅིག་ར་ཨིན་པས། ཨིན་མས། ད་ཁོང་བསྐལ་པ་ནས་བསྐལ་པའི་བར་དུ་སྡོད་མི་འབདཝ་ད་ཏེ་ང་བཅས་འདི་ཏེ་ཡུད་ཐེངས་ཅིག་གི་མགྱོནམ་མས་པ། ཏེ་ད་ཨ་ནི་འབད་ནི་འདི་གིས་ཏེ་ཞི་བ་བྱང་ཆུབ་ཀྱི་སེམས་དང་ལྡན་པའི་སྒོ་ལས་ཏེ་ག་དེ་དྲག་དྲག་ཏེ་ང་བཅས་ཀྱིས་ཁྱེད་ལུ་གསོལ་མཆོད་འདི་ཚུ་ཕུལ། ཁྱེད་ཀྱིས་ང་བཅས་ལུ་རྒྱབ་སྐྱོར་གྲོགས་རམ་འདི་ཚུ་མཛད། གནོད་པ་འདི་ཚུ་མ་བཏང་བར་མཛད་གནང་ཟེར་ཞུཝ་མས། ད་ཨ་ནི་སྦེ་ང་བཅས་ར་སྤྱིར་བཏང་གི་མཐོང་བ་བརྒྱུད་པའི་ཕྱག་ལས་དང་འཁྲིལཝ་ད་ལུ་ཏེ་ནཱ་ལས་ཡིག་བརྒྱ་འདི་ཚུ་དང་སྒོ་ལས་ཏེ་བཤགས་གསོལ་འདི་ཚུ་སྨོ། ཏེ་ཡིག་བརྒྱ་དང་ལྷག་ཆད་འདི་ཚུ་བསྐང་། ད་ཨ་ནི་སྦེ་འབད་ཞིནམ་ལས་ཏེ་མར་ལས་ཏེ་གཏོརམ་འདི་ཏེ་ལ་ལུ་ཅིག་གིས་གཏོརམ་ཡང་ད་ནི་འདོད་པའི་དོན་གསོལ་ཟེར་མི་འདི་གུ་ལུ་བཤགས་པའི་གི་ལུགས་སྲོལ་ཅིག་འདུག་ལགས། དེ་ལས་ཏེ་གནམ་མེད་ས་མེད་ཅིག་དགེ་བ་སྦོམ་ར་མེདཔ་བཟུམ་ཅིག་སྦེ་མཐོངམ་མས། ཏེ་ལ་ལུ་ཅིག་གིས་ཨ་ནཱ་ལས་ཏེ་ང་བཅས་ར་གཤེགས་གསོལ་དང་འཁྲིལ་ཏེ་གིས་སྦེ་གཏོརམ་འདི་ཚུ་ཡང་བཤགས། ཏེ་གཏོརམ་འདི་ཚུ་ཡང་ལེ་ཤ་སྦེ་ཡོད་པ་ཅིན་ཏེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སོ་སོ་སྦེ་བཞག་བཞགཔ་ཡོད་པ་ཅིན་ཏེ་བླ་མའི་གི་གཏོརམ་འདི་མ་གཏོགས་ཅིག་གཞན་འདི་ཚུ་བཤགས་དགོ་ཟེར་འདུག། ཏེ་ད་ད་རེས་ནངས་པ་ང་བཅས་ར་ག་ཡ་ར་ཏེ་ད་ལྷ་བརྒྱ་གཏོར་གཅིག་ཟེར་ཏེ་དམ་ཅན་སྤྱི་གཏོར་ཟེར་ཨ་ནི་བཟུམ་སྦེ་ཏེ་ལྷ་བསང་གི་གཏོརམ་འདི་མང་ཆེ་བ་ཨ་ནི་སྦེ་བཞེངསམ་མས་པ། ཏེ་དེ་འབད་ནི་འདི་གིས་ཏེ་བླ་མའི་གི་གཏོརམ་ཟེར་སོ་སོ་སྦེ་ག་ནི་ཏེ་བཞག་ནི་མིན་ནུག། དེ་འབད་ནི་འདི་གིས་ཏེ་ག་ཡ་ད་གཏོརམ་འདི་ཕྱི་ཁར་བཤགསཔ་ད་ལུ་ཏེ་དང་པ་ར་ཏེ་དཀོན་མཆོག་སྲི་ཞུ་གི་མགྲོན་འདི་གཤེགས་སོ། གཤེགས་སོ་སྟན་ལ་གཤེགས་ཟེར་བ་ལས་ཏེ་ད་བྱོན་ཤིག་ཟེར། ཏེ་ཧེ་མ་ར་མགྱོནམ་འདི་ཚུ་ང་བཅས་ཀྱིས་ཚུར་འབོ། མགྲོན་བཞི་འདི། ཏེ་དེ་ཚུ་ལུ་ཡར་ལས་མར་ཁྲུས། ཏེ་མཆོད་པ། བསྟོད་པ། བསང་གི་མཆོད་པ། གསེར་སྐྱེམས་ཀྱི་མཆོད་པ། དེ་ལས་ཆོས་སྐྱོང་དྲག་པོ་གི་རིགས་འདི་ཚུ་བསྒྲལ་གྱི་མཆོད་པ། ད་ཨ་ནི་བསྒྲལ་མཆོད་འདི་གི་སྐབས་ལུ་ང་དེ་ཚེ་ཅིག་ཞུ་བརྗེད་སོང་ནུག། ཨ་ནི་ཡར་ལས་མར་ཞིང་བཅུ་ཚང་ཡི་དགྲ་བགེགས་ཀྱི་ཟེར་བསྒྲལ་བའི་སྐབས་དུ་ལས་ཏེ་རང་ཉིད་བདག་བསྐྱེད་ཨོ་རྒྱན་གུ་རུ་རིན་པོ་ཆེ་ཟེར་བའི་ཐུགས་ཀ་ལས་ཏེ་ཁྲོ་བོ་ཕོ་ཉ་ལྕགས་ཀྱུ་ཞགས་པ་ཐོགས་པ་དཔག་ཏུ་མེད་པ་འཕྲོ་འདི་གིས་སྦེ་ད་ཨ་ནི་སྦེ་ཏེ་ཞིང་བཅུ་ཚང་ཡི་དགྲ་བགེགས་འདི་ཚུ་བཀུག་ཞིནམ་ལས་ཏེ་རང་ཉིད་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་རུ་གསལ་བའི་ངང་ལས་སྦེ་བསྒྲལ་དགོ་ཟེར་མས་པ་ལགས། ཨ་ནི་གནམ་མེད་ས་མེད་ཀྱི་དམིགས་པ་ཁག་ཆེ་དྲགས་ཨིན་ཟེར། ང་བཅས་ར་ཐ་མལ་པ་ཅིག་གི་ངོས་ལས་ཏེ་ཞིང་བཅུ་ཚང་ཡི་དགྲ་བགེགས་བཀུག་ཡང་མི་ཚུགས། ཏེ་བཀུགཔ་ད་དེ་འབད་ས་ཅིག་རུང་བསྒྲལ་ཡང་མི་ཚུགས་ཟེར། ཏེ་བསྒྲལ་བ་དང་བཅས་པ་ལུ་ཏེ་རང་ཉིད་ཡི་དམ་གྱི་ལྷ་གང་རུང་ཅིག་གི་སྐུ་རུ་གསལ་དམིགས་པ་དེ་གི་ངང་ལུ་གསལ་ཏེ་གིས་སྦེ་བསྒྲལ་ནི་མ་གཏོགས་ཅིག་པོ་ཏེ་ད་གཞན་ལཱ་ཁག་ཡོད་ཟེར་མས་པ། ད་ཨ་ནི་རྣལ་འབྱོར་པ་རང་ལུ་ཏེ་ད་བསྒྲལ་གྱི་ཏེ་ད་མནན་སྲེག་འཕང་གསུམ་གྱི་ཕྱག་ལཱ་འདི་གནང་མི་གི་སྐབས་ལུ་ད་ཨ་ནི་བཟུམ་གྱི་བསྐྱེད་རིམ་གྱི་གནད་དང་མ་ལྡནམ་ཏེ་ཐ་མལ་པའི་གི་ངང་ལས་འབད་བ་ཅིན་ཏེ་རྣལ་འབྱོར་པའི་གི་ཚེ་སྲོག་ལུ་གནོད་པས་ཟེར་མི་འདི་རྒྱུ་མཚན་དེ་ལས་བརྟེན་ཏེ་མས། ཏེ་བསྐྱེད་རིམ་གྱི་ངང་ལུ་ལྡན་པའི་གི་སྒོ་ནས་ལྷ་ཡི་གི་གསལ་སྣང་དང་ལྡན་པའི་གི་སྒོ་ལས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་གནམ་མེད་ས་མེད་ཀྱི་མནན་སྲེག་འཕང་གསུམ་གྱི་ཕྱག་ལཱ་འབད་རུང་ཏེ་ད་སྤྱིར་བཏང་གི་བསྟན་པ་གི་དོན་དག་སེམས་ཅན་གྱི་དོན་དག་རང་ཉིད་སྒེར་གྱི་དོན་དག་ལས་མེན་པར་ཞིནམ་ད་ཏེ་ད་བསྟན་པ་སྤྱི་ཡི་གི་ད་ང་བཅས་ར་ཚིག་ནང་ལུ་ཏེ་ད་སེམས་ཅན་སྤྱི་ཡི་གི་དགྲ་ཟེར་སྨོ། ཏེ་དཀོན་མཆོག་གི་དབུ་འཕང་སྨད་པ། བླ་མའི་གི་སྐུ་ལ་བསྡོ་བ། དགེ་འདུན་གྱི་དབྱེན་འབྱེད་པ། ཏེ་བསྟན་པའི་གི་ཆོས་འཁོར་བཤིག་པ་དང་ཨ་ནི་འདི་ཚུ་ལུ་ཏེ་ད་དམིགས་ཏེ་འབད་བ་ཅིན་ཏེ་རང་ལུ་ཡང་ཉེན་ཁ་གནམ་མེད་ས་མེད་ཅིག་ག་ནི་ཡང་མིན་འདུག་མས། དེ་མ་ཡིན་པའི་གི་ཏེ་ཁོ་གིས་ངེ་གི་ཨ་པ་ལུ་ཨ་ནི་སྦེ་འབད་ཡི་ལོ། ང་ལུ་ཨ་ནི་སྦེ་འབད་ཡི་ལོ་ཟེར་ཨ་ནི་འདི་ཚུ་གི་ཏེ་དོན་དག་ཆུང་ཀུ་ཅིག་ཏེ་དམིགས་ཡུལ་དུ་བཞག་སྟེ་གིས་སྦེ་ཏེ་བསྒྲལ་ལས་འདི་ཚུ་འབད་བ་ཅིན་ཏེ་ཉེན་ཁ་ཡོད་པའི་ལོ་རྒྱུས་མས་ལགས། ད་གཤེགས་སོ་གཤེགས་སོ་སྟན་ལ་གཤེགས་ཟེར་བ་ལས་ཏེ་དཀོན་མཆོག་སྲི་ཞུ་གི་མགྲོན་འདི་ཚུ་ད་བྱོན་ཤིག་གསུངས་མས། ཧེ་མ་ཚུར་འབོ་མི་གི་མགྱོནམ་འདི་ཏེ་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་ཏེ་ཚུར་རང་གིས་ཞུ་ཞུ་མགྱོནམ་འདི་ཏེ་ལོག་ད་འབདན་ད་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་ཚརཝ་ཨིན་ལགས་ཟེར། ད་བྱོན་ཤིག་ཟེར། ད་ལོག་སྟེ་ཏེ་ང་བཅས་ཀྱིས་ནམ་ད་ཨ་ནི་བཟུམ་མའི་གི་ལས་རིམ་བརྩམས་ཏེ་བསང་དང་གསེར་སྐྱེམས་ཀྱི་མཆོད་པ་གཏོར་མ་འདི་ཚུ་ཕུལཝ་ད་ལུ་ཏེ་ང་བཅས་ཀྱིས་ཞུ་འོང་ཁྱེད་བྱོན་དགོ་སྨ་རེ་ཟེར། ད་ཨ་ནི་འབདཝ་ད་ལས་ཏེ་དང་པ་ར་གཤེགས་སོ་གཤེགས་སོ་སྟན་ལ་གཤེགས་ཟེར་བ་ལས་ཏེ་ད་ཆ་མཉམ་ར་བྱོན་ཤིག་ཟེར། ག་ཏེ་བྱོན་ནི་སྨོ་ཟེར་བ་ཅིན་དང་པ་ར་དཀོན་མཆོག་སྲི་ཞུ་གི་མགྲོན་འདི་ཚུ་དཀོན་མཆོག་སྲི་ཞུའི་མགྲོན་རྣམས་ཏེ་ཡར་སངས་རྒྱས་ཀྱི་ཡུལ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཡུལ་སྨོ། དེ་ལས་སྐུ་དང་ཡེ་ཤེས་ཀྱི་ངང་དུ་ལུ་ཏེ་འོག་མིན་ཆོས་ཀྱི་དབྱིངས་ཀྱི་ཞིང་ཁམས་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ད་ཨ་ནི་འདི་ཚུ་མས། སྐུ་དང་ཡེ་ཤེས་ཀྱི་ངང་དུ་གཤེགས་ཟེར། ད་དེ་ལས་མགོན་པོ་ཡོན་ཏན་གྱི་མགྲོན་འདི་ཚུ་འབད་བ་ཅིན་ཏེ་ང་བཅས་ར་མཆོག་གི་སྤྲུལ་སྐུ་གི་ཞིང་རྒྱ་གར་རྡོ་རྗེ་གདན་དུར་ཁྲོད་བསིལ་བ་ཚལ་ལྷོ་ཕྱོགས་དཔལ་ལྡན་འབྲས་སྤུངས་ལ་སོགས་པ་ད་ཨ་ནི་འདི་ཚུ་མཆོག་གི་སྤྲུལ་སྐུ་གི་ཏེ་ཞིང་འདི་ཚུ་ལུ་ཏེ་དེ་ཚུ་མགོན་པོ་ཡོན་ཏན་གྱི་མགྲོན་འདི་ཚུ་བཞུགས་པའི་གི་གནས་འདི་ཨ་ནཱ་པ་ཨིན་མས་པ། ཨ་ནི་འབད་ནི་འདི་གིས་མཆོག་གི་སྤྲུལ་སྐུ་ཞིང་དུ་གཤེགས། ད་དེ་ལས་ང་བཅས་ར་འགྲོ་དྲུག་སྙིང་རྗེ་གི་མགྲོན་འདི་ཚུ་འབད་བ་ཅིན་ཏེ་སྲིད་པ་གསུམ་གྱི་གནས་སྨོ། ཏེ་ཡར་ལྷ་ལས་མར་བྱོན་བྱོནམ་འབད་བ་ཅིན་ལྷ་ཡུལ་ལུ་ལོག་འགྱོ་ནི། ཀླུ་ལས་འོངམ་འབད་བ་ཅིན་ཀླུ་ཡུལ་ལུ། དམྱལ་བ་ལས་བྱོན་བྱོནམ་འབད་བ་ཅིན་དམྱལ་བ། ཡི་དྭགས་ལུ་འབད་བ་ཅིན་ཡི་དྭགས་ལུ། ཏེ་རང་རང་སོ་སོ་གི་ད་སྲིད་པ་གསུམ་གྱི་གནས་ལུ་བྱོན་ནི་མས། ཏེ་ལན་ཆགས་ཤ་འཁོན་གྱི་མགྲོན་འབད་བ་ཅིན་ཏེ་ག་ཏེ་ལས་འབོ་འབོཝ་ཨིན་ན། ཨིན་མས། ཏེ་ད་རི་ལས་བབས་བབསཔ་ཨིན་ན་གཙང་ལས་བབས་བབསཔ་ཨིན་ན་ཆུ་ལས་བབས་བབསཔ་ཨིན་ན་དེ་བཟུམ་སྦེ་ག་ཏེ་ལས་གདན་འདྲེན་ཞུ་ཞུཝ་ཨིན་ས་ཅི་རུང་ཁྱེད་ར་སོ་སོ་བཞུགས་སའི་གི་གནས་ཡོད་པ། ཏེ་ལ་ལུ་གིས་རི་ལ་ལུ་གིས་བྲག་ལ་ལུ་གིས་ཆུ་ལ་ལུ་གིས་མཚོ་ལ་ལུ་གིས་གངས། ད་ཨ་ནི་འདི་ཚུ་ག་ཏེ་བཞུགས་པའི་གི་གནས་འདི་ནང་ལུ་ཏེ་རང་རང་སོ་སོ་གི་གནས་སུ་གཤེགས་ཟེར། ཏེ་ཨ་ནི་སྦེ་ཏེ་ད་ཨ་ནི་གི་སྐབས་སུ་ལུ་ཡང་ཏེ་དམིགས་པ་ཏེ་ཧེ་མ་རང་གིས་ཚུར་གདན་འདྲེན་ཞུ་བཞག་མི་གི་ཏེ་མགྲོན་བཞི་པོ་དེ་དག་ཐམས་ཅད་ཕར་ད་འབདན་ཏེ་ལོག་བྱོན་ཏེ་གི་སྦེ་ཏེ་བྱོན་ཟེར་མནོ་བའི་གི་དམིགས་པ་དང་བཅས་པའི་གི་སྒོ་ལས་ཏེ་འབད་དགོ་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་ལྷ་བསང་འདི་ཏེ་ཕྱོགས་གཅིག་ལས་འབད་བ་ཅིན་ཏེ་གནམ་མེད་ས་མེད་ཀྱི་ལྷ་བསང་ཟེརཝ་ད་ལུ་འཇམ་ཏོང་ཏོ། ཆོ་ག་བཏང་ནི་འབད་རུང་ལྷ་བསང་ཅིག་ར་ཚར་ཁ་མི་ཚུགས་པས་ཟེར་ཏེ་ད་འཇམ་ཏོང་ཏོ་སྦེ་བཙུགས་མི་ཏེ་མནོ་བསམ་ནང་ཐོ་སྦེ་བཏང་སྟེ་འབདཝ་ད་ལུ་ཏེ་གྲུབ་དབང་རིན་པོ་ཆེ་གིས་གསུངས་དོ་བཟུམ་སྦེ་ཨིན། ཏེ་ཀུན་མཁྱེན་རིན་པོ་ཆེ་གིས་གསང་སྔགས་ཟབ་མོའི་གི་ཆོས་སྤྱི་རྒྱུད་སྡེ་བཞི་ཡི་གི་རྣམ་གཞག་ཏེ་ང་བཅས་ར་ལྷག་པར་དུ་མགོན་པོ་ཡོན་ཏན་གྱི་མགྲོན་འདི་ཚུ་ཕར་མགོན་པོ་ལྷ་མང་གི་ཏེ་གནས་དེ་དག་ཐམས་ཅད་ཆ་མཉམ་མ་ལུས་པ་ཏེ་དེ་ནང་ལུ་བཙུགས་ཏེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་གནམ་མེད་ས་མེད་ཀྱི་ཏེ་ད་འཇམ་ཏོང་ཏོ་ཅིག་མེན་མས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་ང་ར་གི་ཁ་ཐུག་ལས་ད་ང་བཅས་ར་ལྷ་བསང་འདི་ཏེ་ད་ཀུན་མཁྱེན་རིན་པོ་ཆེ་གིས་མཛད་པའི་བསང་དཔེ་བཀྲ་ཤིས་རེ་སྐོང་འདི་ཏེ་ང་བཅས་རའི་ནང་ལུ་ཡོངས་གྲགས། ཏེ་དེ་གི་ནང་དེ་ཉིད་ལས་ང་བཅས་ར་ག་ཏེ་ཏེ་དགའ་རུང་སྐྱིད་རུང་སྐྱོ་རུང་སྡུག་རུང་ཏེ་ལྷ་བསང་གི་སྦེ་ཏེ་ཐོན་འབད་དགོཔ་ད་ལུ་ལྷ་བསང་འདི་ཁག་ཆེ། ཏེ་དེ་ལས་བརྟེན་ཏེ་གིས་ང་བཅས་ར་ཏེ་ད་ལྷ་བསང་བཏང་མི་གི་སྦྱིན་བདག་འདི་ཚུ་འབད་ས་ཅིག་ར་ཝའི་ལྷ་བསང་འདི་ལུ་ཕན་ཡོན་ཨ་ནེམ་ཅིག་འདུག་སྨ་རེ་མནོ་མི་ཅིག་ཧ་གོ་དགོཔ་ཁག་ཆེ། དེ་གི་ནང་དེ་ཉིད་ལས་ལྷག་པར་དུ་ང་བཅས་ར་ལྷ་བསང་བཏང་མི་གི་བླམ་ཆོསཔ་འདི་ཚུ་གི་ཁ་ཐུག་ལས་ལྷ་བསང་ཟེར་མི་འདི་གནམ་མེད་ས་མེད་ཀྱི་བསྡུས་པའི་ནང་ལས་བསྡུས། ཏེ་ད་གཏོརམ་འབད་ས་ཅིག་རུང་ཆུང་མི་གི་ནང་ལས་ཆུང་། མཆོད་པའི་རྟེན་འབད་ས་ཅིག་རུང་ཆུང་ཀུ་གི་ནང་ལས་ཆུང་ཀུ། ཆོ་ག་འབད་ས་ཅིག་རུང་ག་དེ་བསྡུས་བསྡུས་ཏེ་ད་ཨ་ནི་སྦེ་བཏང་ནི་གི་ཏེ་ཐུགས་རྗེ་མ་གནང་མ་ཞིནམ་ད་ཏེ་ལྷ་བསང་ཅིག་ར་ཏེ་ལེགས་ཤོམ་སྦེ་བཏང་ད་ཏེ་འབད་ས་ཅིག་རུང་ཏེ་ལྷ་བསང་འདི་ལེགས་ཤོམ་སྦེ་བཏང་ད་པ་ཅིན་ཡུདཔ་ཅིག་ཉིནམ་གཅིག་གི་ཆོ་ག་ཏེ་དེ་ནང་ལུ་ག་ཡང་དེ་ནང་ཚང་མས་ཏེ་ཧེ་མ་གཏམ་རྒྱུད་ཅིག་འདུག་ལགས། ཏེ་ད་རྡོ་ཆོས་ཐོག་སློབ་དཔོན་ཡེ་ཤེས་རྒྱལ་མཚན་ཟེར་མཚམས་གནམ་མེད་ས་མེད་ཀྱི་ཏེ་ད་གྲུབ་ཐོབ་སྦོམ་ཅིག་ཨིན་མས། ཏེ་ཁོ་ཚར་གཅིག་ཏེ་སྦྱིན་བདག་ཅིག་གིས་ཏེ་མར་ལོ་མཆོད་ཀྱི་ཏེ་ད་ཚོགས་འགོ་སྦེ་ཏེ་ཁོ་ཞུ་འབདཝ་ད་ལུ་ཏེ་ད་དྲོ་པ་དང་པ་ར་ལྷ་བསང་འདི་གནང་ཡི་ཟེར་མས། ཏེ་ལྷ་བསང་འདི་བཏང་སྦེ་སྦེ་ལྷ་བསང་འདི་ཡར་ལས་མར་ཞིབ་ཞིབ་སྦེ་གནང་སྦེ་ཏེ་ལྷ་བསང་འདི་གྲོལ་སྦེ་སྦེ་བཞེས་ཐུག་དྲངས་དྲངསམ་མས། དེ་ལས་ལྷ་བསང་འདི་གྲོལ་བཞེས་ཐུག་འདི་གྲོལ་བཞེས་ཐུག་འདི་བཞེས་སྦེ་སྦེ་ཏེ་གསུང་གྲོས་འདི་ར་གནང་བཞུགས། ཆོ་ག་འགོ་བཙུགས་ནི་མིན་ནུག་ཟེར་མས། ཏེ་དེ་ཅིག་བར་ན་བཞེས་ཆ་མངར་རིན་ཆེ་ཟེར་ཞུཝ་ད་ཨ་ད་བཞེས་ཆ་མངར་བཙུགས་ད་ཟེར། བཞེས་ཆ་མངར་དྲངས། ད་རུང་གསུང་ཆོག་འགོ་བཙུགས་ནི་མིན་ནུག་ཟེར་མས། ཝའི་ད་ད་རེས་ག་ཅི་ཨིན་ན་མནོ། དེ་ཅིག་ལས་བར་ན་ཉི་མ་གསོལཝ་རན། ཉི་མ་གསོལཝ་རན་ད་གསོལཝ་རན་ཅི་ཟེར་གསོལཝ་བཙུགས་ད་ཟེར་གསོལཝ་བཞེས། ཏེ་ཆོ་ག་མ་པ་ལས་འགོ་མ་བཙུགས་པས་ཏེ་ཟེར། ཏེ་སྦྱིན་བདག་ཚུ་ཡང་ཏེ་ཝའི་ག་ཅི་ཨིན་ན་སྨོ་ད་རིས་སློབ་དཔོན་གྱིས་ཟེར། ཆོ་གཔ་ཚུ་ཡང་ཝའི་ད་ད་རིས་སློབ་དཔོན་གྱིས་གསུང་ཆོག་མི་གནང་མས་ཟེར། ཏེ་ཕྱི་རུ་གཏོརམ་བཤགས་རན་མི་གི་མཚམས་ཚོད་ཅིག་གུ་ལས་ད་གཏོརམ་བཤགས་ད་ཟེར་གསུངམ་མས་ཟེར་མས། ཝའི་ད་ཆོ་ག་བཏང་ར་མ་བཏང་མི་གཏོརམ་ག་དེ་སྦེ་བཤགས་ནི་ན་ཟེརཝ་ད་ཁྱད་མེད་བཤགས་ད་ཟེར། ཏེ་ཨ་ནི་སྦེ་ཕྱི་རུ་གི་ཆོ་ག་གི་གཏོརམ་འདི་བཤགས་པའི་སྒོ་ལས་དེ་ལས་ཏེ་བྱ་ཨོ་རོག་འདི་ཚུ་དངོས་སུ་སྦེ་འོང་སྟེ་གཏོརམ་བཞེས་པའི་གི་ལོ་རྒྱུས་ཡོད། ད་ཨ་ནི་སྦེ་འབདཝ་ད་ལུ་རོགས་ཆ་མཉམ་ར་ཡང་ཏེ་ལྷ་བསང་ནང་ལུ་ཏེ་ད་འདུག་སྟེ་གི་སྦེ་ཏེ་ཆ་མཉམ་ཨིན་ནང་ལུ་ཚང་སོང་ནི་འདི་གིས་ཏེ་ང་བཅས་ར་ཆོ་ག་མ་ཆོ་ག་དངོས་གཞི་བཏངམ་ཟེར་རུང་ཏེ་མགྲོན་རྣམ་པ་བཞི་འདི་མས། མགྲོན་རྣམ་པ་བཞི་འདི་ཡར་ལས་ར་ཏེ་མ་བཏུབ་བཏུབ་སྦེ་མཆོད། ཏེ་དེ་ཚུ་གིས་ཐུགས་ཚིམ་པ་སྦེ་མཛད་ཚར་ནི་འདི་གིས་ཏེ་ད་དཔེར་ན་ལུ་ད་ཨ་ནི་སྦེ་སློབ་དཔོན་ཡེ་ཤེས་རྒྱལ་མཚན་གྱིས་ཨ་ནི་སྦེ་མཛད་པའི་གི་གཏམ་རྒྱུད་ཨ་ནི་སྦེ་ང་བཅས་གོ་ཡི་ལགས། ང་བཅས་ཀྱི་ཕམ་རྒན་ཤོས་འདི་ཚུ་གིས་བཤད་ནི་ཡོད། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ལྷ་བསང་ཟེར་མི་འདི་གནད་ཁ་ཤེས་པ་ཅིན་ད་དེ་གི་ད་མཛད་པ་པོ་འདི་ཏེ་བསང་དཔེ་བཀྲ་ཤིས་རེ་སྐོང་ཞེས་བྱ་བ་དེ་ཡང་ཏེ་ང་བཅས་ར་ཡར་བོད་ཡུལ་རྒྱལ་བྱེད་ཀྱི་ཚལ་ལུ་ཏེ་ད་སྔགས་འཆང་པདྨ་དཀར་པོ་ཁོ་ར་གིས་པདྨ་དཀར་པོས་སྦྱར་བའོ་ཟེར་སྨོ། ང་བཅས་ར་དང་ཕུ་གྲྭ་རྒན་ཚུ་གིས་སླབ་ནི་འདུག་པ། རྫོང་ནང་གི་ཝའི་ག་ཅི་ར་ཨིན་རུང་ཏེ་པདྨ་དཀར་པོས་སྦྱར་བའོ་ཟེར་མི་འདི་འབད་བ་ཅིན་ཏེ་ཁས་ལེན་ནི་སྨོ། ཏེ་དེ་མེན་པ་ཅིན་ནཱ་འགྱོ་མི་བཏུབ་ཟེར་ཨིན་མས། ད་ཨ་ནི་བཟུམ་སྦེ་མས། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ར་ལྷ་བསང་ཏེ་ཀུན་མཁྱེན་རིན་པོ་ཆེ་གི་བསང་དཔེ་བཀྲ་ཤིས་རེ་སྐོང་འདི་ནང་ལུ་ཏེ་དང་པ་ཡར་ལས་ར་ཏེ་བསང་གི་མཆོད་པ་ཡོད། དེ་གི་འོག་ལས་གསེར་སྐྱེམས་དེ་ལས་འབྲས་མཆོད་འདི་ཚུ་བཙུགས་འབདཝ་ད་ལུ་ཏེ་འོག་ལས་ལྗགས་བསྙེན་འབདཝ་ད་ལུ་ཏེ་ལ་ལུ་ཅིག་གིས་དགག་པ་རྐྱབ། ཏེ་ཧེ་མ་ཡང་དགག་པ་རྐྱབ་མི་ལེ་ཤ་ཐོན་ཐོནམ་ཨིན་པས་ལགས། ཏེ་ཧེ་མ་ཏེ་ཡར་བོད་ལུ་བླ་མ་ཀརྨ་ག་ཅི་ལོ། ཀརྨ་བློ་བཟང་ཟེར་མི་ཅིག་གིས་གནམ་མེད་ས་མེད་ཀྱི་ཏེ་ལྷ་བསང་ལུ་དགག་པ་རྐྱབ། ཏེ་སྦེ་ཡིག་ཆ་འདི་ང་བཅས་ཀྱིས་མ་མཇལ། ཏེ་བོད་མཁས་པ་གིས་བོད་མཁས་པ་མི་ཕམ་དགེ་ལེགས་རྣམ་རྒྱལ་གྱིས་དེ་གི་ལན་རྐྱབ་པའི་གི་ལོ་རྒྱུས། དེ་གི་ཤུལ་ཤུལ་ལུ་ཏེ་རྒྱལ་བ་གོང་ས་ལྔ་པ་ཟེར་མི་འདི་ང་བཅས་ཀྱི་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་དང་དུས་མཉམ་ཨིན་ལགས། ད་ཨ་ནི་ཁོང་གིས་དེ་ལས་ཏེ་ག་ཅི་ལོ་བསང་དཔེ་བསང་གི་ཆོ་ག་ཏེ་བཀྲ་ཤིས་འཁྱིལ་བ་ཟེར་མི་ཅིག་མཛད་ཞིནམ་ལས་ད་ཨ་ནི་ཀུན་མཁྱེན་གྱི་ལྷ་བསང་འདི་ལུ་ཏེ་འགོ་ལས་མཇུག་ད་མ་པ་ལས་ར་ཏེ་ཚིག་དོན་ཕུན་སུམ་ཚོགས་ག་ཅི་ཐད་ལས་འབད་ས་ཅིག་རུང་ཏེ་དེ་ནང་ལུ་ཏེ་དེ་ལས་དགག་པ་རྐྱབ་མ་ཚུགས་པར་ལངས་རྒྱུ་ལུ་ཏེ་འགའ་ཞིག་ཚིག་གི་སྦྱོར་བ་རབ་མཁས་ཀྱང་། བསང་ཀྱང་ལྗགས་བསྙེན་དབྱེ་བ་མ་ཕྱེད་ཅིང་། མཇུག་ཏུ་འབྲེལ་མཆོད་པ་སྦྱར་བ་སོགས་འཁྲུལ་པར་བྱེད་པའི་རིང་ལུགས་ཁོ་ན་ཉིད་ཟེར་ཨ་ནི་སྦེ་ཏེ་དགག་པ་ཨ་ནི་སྦེ་རྐྱབ་མཛད་པའི་གི་ལོ་རྒྱུས་ཏེ་མི་ཕམ་ག་ཅི་ལོ་ད་དྲུང་པ་གིས་ཏེ་འགྲེལ་པ་ནང་ལུ་དེ་སྦེ་གསུངས་བཞག་ནུག། ཏེ་ཨིན་རུང་ཡང་དེ་ཚུ་དགོངས་པ་དགོངས་གཞི་ལེ་ཤ་ཡོད་ཟེར་མས་ལགས། ད་ཨ་ནི་འབདཝ་ད་ད་རུང་ཡང་ས་གནས་ཀྱི་སེམས་དཔའ་ཁོང་ར་ནང་ཕན་ཚུན་ཏེ་ད་ག་དེ་སྦེ་མཛད་དེ་འབད་ས་ཅི་རུང་ཡང་ཏེ་ང་བཅས་ར་ལུ་དེ་བཟུམ་མའི་གི་རྣམ་རྟོག་དང་ཏེ་དད་པ་ལོག་ནི་གི་ཏེ་དེ་ཚུ་བྱེད་དུ་མི་རུང་ཟེར་ཞུ་ནི། ཁོང་གི་དགོངས་པ་དགོངས་གཞི་དེ་ང་བཅས་ཀྱིས་ཧ་མི་གོ། དེ་ལས་བརྟེན་ཏེ་གིས་ང་བཅས་ར་གི་གཙོ་བོ་དེ་ད་ཀུན་མཁྱེན་རིན་པོ་ཆེ་གིས་མཛད་པའི་ལྷ་བསང་དེ་ལུ་གནད་ཁག་དེ་ཨ་ནི་སྦེ་འདུག། འབད་ཚུགས་པ་ཅིན་ཕན་ཡོན་ཨ་ནི་སྦེ་འདུག། ད་དེ་ཚུ་ལུ་ཟེར་ཏེ་རང་གིས་ཏེ་ལེགས་ཤོམ་སྦེ་ཏེ་མནོ་བསམ་བཏང་ཕྱག་ལེན་ཏེ་མཛད་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་རང་ལུ་ཁེ་ཕན་སྦོམ་འོང་ནི་མས་ཟེར་ཞུ་ནི་དང་གཅིག་ཁར་ལུ་ཏེ་ནཱ་ལས་མར་བསང་དཔེ་བཀྲ་ཤིས་རེ་སྐོང་འདི་ཏེ་ད་རེས་ཨ་ནེམ་ཅིག་སྦེ་ཏེ་མཇུག་བསྡུ་ཡི་ཟེར་ཞུ་ནི་ལགས། ཡ་ལགས་སོ། ད་ད་རེས་ཀྱི་ཏེ་ང་བཅས་ཀྱི་ཏེ་ད་དུས་ཚོད་ཅིག་ལས་འགོ་བཙུགས་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་བསང་དཔེ་བཀྲ་ཤིས་རེ་སྐོང་འདི་ད་གནམ་མེད་ས་མེད་ཀྱི་དོན་གཏིང་ཟབ་དྲགས། ཏེ་ད་རུང་ཕར་དྲུང་པ་རིན་པོ་ཆེ་གིས་མ་བཏུབ་བཏུབ་སྦེ་འགྲེལ་ཏེ་གི་སྦེ་འདུག་ལགས། ཏེ་ཨིན་རུང་ཡང་ཏེ་ང་བཅས་བཟུམ་མའི་གི་བློ་གྲོས་ཀྱིས་ཏེ་དེ་ཚུ་དཔྱིས་ཕྱིན་པ་ཅིག་མ་གོ། ཏེ་ཨིན་དེ་འབད་རུང་ཡང་ཏེ་རང་གིས་ག་ཤེས་གོ་ཤེས་ཅིག་ཏེ་དེ་ནང་ལུ་སྤོབས་དང་ཧམ་གུ་བསྐྱེད་དེ་བཤད་བཤདཔ་སྦེ་ག་ནི་ཡང་མེད། ཏེ་དྲིན་ཅན་རྩ་བའི་བླ་མ་དགེ་འདུན་རིན་ཆེན་གྱི་སྐུ་དང་གྲིབ་མ་ལས་བརྟེན་ཏེ་ཏེ་ཁོང་གི་ཞབས་ས་ལས་ཏེ་ལྷ་བསང་གི་ཏེ་མན་ངག་འདི་ཚུ་ཡང་ཞུ་ནི་གི་གོ་སྐབས་ཐོབ། ཏེ་ཁོང་གིས་གསུངས་མི་འདི་ཚུ་འདི་ད་ང་བཅས་ར་གི་སེམས་ཁ་ལུ་ག་ཏེ་བཞག་ཚུགས་པས་གོ་ལགས། བརྗེད་ངས་བློ་ལ་ཧེ་རུ་ཀ་སོགས་དང་། བདེ་བར་གཤེགས་པ་རྣམས་ཀྱིས་བྱིན་མི་རློབ་ཟེར་གསུངས་དོ་བཟུམ་སྦེ་ཨིན་མས། ཏེ་ང་བཅས་ར་བརྗེད་ངས་དང་ལེ་ལོ་འདི་གི་དབང་དུ་སོང་སྟེ་གི་སྦེ་ཏེ་ད་ཧེ་མ་ཁོང་གིས་གསུངས་མི་འདི་ཚུ་ཏེ་ང་བཅས་ཀྱིས་དེ་ནང་ལུ་ཏེ་ད་ཞུ་ནི་མེད། དེ་འབད་ས་ཅིག་རུང་ཏེ་ཁོང་ལས་བྱིན་རླབས་ཀྱི་ཚན་ཁ་ཅིག་ཐོབ། ཏེ་དེ་ལས་བརྟེན་ཏེ་གི་རང་ཡང་ཚེ་འདི་ལུ་ཏེ་དང་པ་ར་དཔལ་ལྡན་འབྲུག་པའི་གི་གདུལ་ཞིང་ཏེ་ལྷོ་ཡི་གི་ལྗོངས་འདི་ནང་ལུ་སྐྱེས། དེ་གི་ནང་དེ་ཉིད་ལས་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་བསྟན་པ་ལུ་དེ་ལས་ཏེ་ཆུང་ངུ་ཅིག་ཁར་ལུ་ར་ཏེ་དེ་ནང་ལུ་ཞུགས། དེ་གི་སྐུ་དྲིན་ལས་བརྟེན་ཏེ་གི་སྦེ་ཏེ་ད་གསོལཝ་ཚོགས་ཕ་མ་ཚོགས་བསགས་ཏེ་གི་སྦེ་ཏེ་ད་སོ་སོ་ནང་འཁོད་ལུ་ཏེ་ང་བཅས་ར་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྡོད་ནི་ཡོད་མི་འདི་ཚུ་ཡང་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ཏེ་བླ་མ་ངག་དབང་རྣམ་རྒྱལ་ཁོ་རའི་གི་སྐུ་དང་གྲིབ་མ། ཏེ་ལྷག་པར་དུ་ད་རེས་ཏེ་ང་བཅས་ཀྱིས་ཨ་ནེམ་ཅིག་ཏེ་གཞན་བཟུམ་སྦེ་སྦོམ་རྐྱབ། ཏེ་ང་བཅས་ཀྱིས་ཏེ་ད་དཔེ་ཆ་གནམ་མེད་ས་མེད་ཡུན་རིངམོ་སྦེ་སྦྱང་སྦྱངམ་མེད། ཏེ་ག་ཏེ་གུ་ཏེ་ལས་ཕར་གྱི་དགེ་བཤེས་བཏང་དེ་ལས་ཏེ་སར་ཊི་ཕི་ཀེཊ་ལེན། ཏེ་ཨ་ནི་བཟུམ་མའི་གི་ཏེ་ག་ཅི་ལོ་འཛིན་གྲྭ་ཐོན། དེ་ལས་ཏེ་མཁན་པོ་གི་དར་ཟེར་ཏེ་དེ་བཟུམ་མའི་ག་ནི་མེད་ལགས་ང་བཅས་ལུ། ཏེ་ད་ཨིན་རུང་ཏེ་ད་རྩ་བའི་བླ་མ་བཀའ་དྲིན་ཅན་མང་རབས་ཅིག་ཏེ་ད་དྲིན་ཅན་རྩ་བའི་བླ་མ་དགེ་འདུན་རིན་ཆེན། དེ་བཟུམ་སྦེ་དྲིན་ཅན་རྩ་བའི་བླ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ། དེ་གིས་དབུ་གཙོས་པའི་གི་ཏེ་ང་བཅས་ར་འབྲུག་པའི་གི་བླམ་བོད་པའི་གི་བླམ་མང་ཡང་ཅིག་གི་མང་ཡང་ཟེར་ཅིག་གི་ཞབས་ས་ལས་ཏེ་ང་བཅས་ར་མར་ད་དག་ཡིག་སུམ་རྟགས་ལས་འགོ་བཙུགས་ཏེ་གི་སྦེ་ཏེ་མདོ་སྔགས་ཀྱི་གཞུང་གང་ལ་གང་འཚམ་ཅིག་ཏེ་རང་གི་བློ་དང་བསྟུན་བསྟུན་ཅིག་ཞུ་ནི་གི་གོ་སྐབས་ཐོབ། དེ་ཚུ་ལུ་ཐོས་བསམ་ཕྲན་བུ་རེ་འབད་འབད་གི་ཏེ་གྲུབ་འབྲས་ཏེ་ད་ག་ཤེས་མི་ཅིག་ཏེ་ང་མ་འོངས་པ་ནང་གི་ཏེ་བསྟན་འཛིན་གྱི་སྐྱེས་བུ་གཞོན་ནུ་འདི་ཚུ་ལུ་ཏེ་ཨ་ཙི་ཙི་ར་ཕན་རུང་ཕན་འོང་མནོ་སྟེ་གི་སྦེ་ཏེ་རང་གིས་ག་ཤེས་གོ་ཤེས་དེ་ནང་ལུ་རྩ་འགེངས་ཞུ་ཞུཝ་མ་གཏོགས་ཅིག་པོ་ཏེ་ང་བ་མཁསཔ་ག་མེད་ག་ཡང་མེད། ཀུན་མཁྱེན་རིན་པོ་ཆེ་གི་དགོངས་པ་འདི་ཏེ་ང་གིས་མ་གོ་བ་ཅིན་གཞན་གྱིས་མི་གོ་ཟེར་བའི་གི་ཏེ་རྣམ་རྟོག་ཟེར་མི་འདི་སྤུ་ཙམ་ཅིག་ར་མེད་པར་ཏེ་ལྷ་དང་བླ་མ་སྤྱི་ཡི་གཙུག་ལུ་བཀལ་ཏེ་གི་སྦེ་བསྟན་པ་དཔང་དུ་བཙུགས་ཏེ་གི་སྦེ་ང་གིས་ཏེ་ཚེ་ད་རེས་ཏེ་ངེ་གི་ལུས་རྟེན་འདི་གིས་རྣམ་པར་དག་པའི་གི་སྡོམ་པ་ཅིག་བསྲུང་། བསྟན་པའི་གི་མཛེས་རྒྱན་སྦེ་ཏེ་ང་བཟུམ་མའི་གི་བསོད་ནམས་ཀྱིས་མ་གྲུབ་པར་ཕན་ཐོགས་མ་ཚུགས། ཨིན་རུང་ང་གིས་ད་ལྟ་གི་དཔེ་ཆ་ཏེ་ཆུང་ཀུ་ཅིག་གིས་མི་ཕུད་རྡོག་གཅིག་ལུ་ར་ཏེ་ཕན་ཐོགས་ཚུགས་ས་ཅིག་རུང་ར་ཏེ་སངས་རྒྱས་ཀྱི་བསྟན་པའི་གི་ཞབས་ཏོག་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་དྲུང་ལས་ཞུ་ས་སའི་གི་གཏོར་ཡིག་ཟེར་རུང་དྲིན་ཅན་རྩ་བའི་བླ་མ་འདི་ཚུ་གི་ཏེ་བཀའ་དྲིན་དྲན་པའི་གི་མཆོད་པ་ཟེར་རུང་ཏེ་ང་ར་གི་ཁ་ཐུག་ལས་དེ་སྦེ་དམིགས་ཏེ་གི་སྦེ་ག་ཤེས་གོ་ཤེས་ད་གསུང་ཚུལ་ནང་འཁོད་ལུ་ཡང་ཏེ་ད་ཝི་ཅེཊ་ནང་པ་ལུ་རང་གིས་ག་ཤེས་པའི་གི་ཏེ་ད་དཔེ་ཆ་ཨ་ཙི་རེ་བཤད་གནང་ཟེར་མི་འདི་ཚུ་ཏེ་དེ་སྦེ་བཤད་ཕུལ་མི་འདི་ཏེ་ང་མཁས་པའི་གི་མིང་ཐོན་ནི་གི་དོན་དག་པའོ་ཏེ་མི་འདི་དཔེ་ཆ་འདུག་སྨ་རེ་མཁས་དྲགས་མས་ཟེར་ཨ་ནི་བཟུམ་མའི་གི་ཐ་སྙད་ཀྱི་ཏེ་མིང་སྐམ་གཏམ་སྙན་གྲགས་སྐམ་གྱི་ཏེ་རེ་བ་བསྐྱེད་དེ་མ་པ་ལས་ར་མེན་ཟེར་ཞུ་ནི། ཏེ་མི་ཕུད་རྡོག་གཅིག་ར་ཕན་ཐོགས་རུང་ར་ཕན་པ་ཐམས་ཅད་དམ་པའི་གི་ཆོས་ལུ་མནོ་བསམ་བཏང་། ལྷག་པར་དུ་རྩ་བའི་བླ་མ་བཀའ་དྲིན་ཅན་འདི་ཚུ་གི་དགོངས་པ་ཏེ་རབ་འདི་སྒྲུབ་པའི་གི་ཞབས་ཏོག་མས། འབྲིང་འདི་ཏེ་ད་ལུས་ངག་གི་ཞབས་ཏོག་མས། ཐ་མ་ཟང་ཟིང་གི་ཞབས་ཏོག་མས། དེ་གསུམ་ཆ་ར་རང་གི་ཚ་ཁ་མ་ཚུད་པའི་གི་འོག་ལས་ད་ཁོང་ལས་ཞུ་ཞུ་གི་དཔེ་ཆ་ཚིག་ཚིག་གཅིག་ར་ཏེ་བསྟན་པ་གི་དོན་དག་ལུ་བསྟན་འཛིན་གྱི་སྐྱེས་བུ་འདི་ཚུ་གི་ཆེད་དུ་ལུ་ཏེ་རང་གིས་ཕན་ཐོགས་སུ་རུང་ཏེ་དེ་བ་ལྷགཔ་ཅིག་མིན་ནུག་མནོ་སྟེ་གི་སྦེ་ཏེ་ད་ང་ར་གིས་རྩ་འགེངས་ཏེ་ཞུ་མི་འདི་ཨ་ནི་ཨིན། དེ་འབདཝ་ད་ལུ་ང་བཟུམ་གྱི་ཏེ་ད་ད་ཅི་ཞུ་དོ་བཟུམ་སྦེ་དཔེ་ཆ་ར་འབད་ས་ཅིག་རུང་མཐར་མ་ཕྱིན། ཐུན་ནི་ཨིན་ན་ཟེར་བ་ཅིན་ཞག་གཅིག་ར་མ་བཏང་མི་གི་མི་ཏེ་ཡང་ན་ཆོསཔ་ཟེརཝ་མེད། ཡང་ན་ ཏེ་ད་མི་ནག་པའི་སྲས་མེད་པའི་གི་ཆོས་མེད་བུད་མེད་ཅིག་གིས་ད་ཨ་ནི་བཟུམ་ཞུཝ་ད་ལུ་ཏེ་དེ་ནང་ལུ་བསྟན་འཛིན་གྱི་སྐྱེས་ཆེན་དམ་པ་མང་རབས་ཅིག་ད་རེས་ནངས་པ་སྡེ་ཚན་སོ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 ་ནང་པ་དེ་སྦེ་བཞུགས་ཏེ་འདུག། ཏེ་དེ་ཚུ་གི་སྐུ་མདུན་ལུ་ཏེ་ང་བཅས་ཀྱིས་དེ་ཚུ་ཕུལ་མི་འདི་ཚུ་ཞུ་ཡང་མི་ལྷོད་མས་ཟེར་ཞུ་ནི། ཨིན་རུང་ཡང་ཏེ་རང་གི་ཁ་ཐུག་ལས་སེམས་དགེ་བ་ལུ་ཉེས་པ་མེད་ཟེར་ཏེ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་གསུངས་དོ་བཟུམ་སྦེ་ཏེ་དེ་ལུ་གཞི་བཞག་སྟེ་གིས་ག་ཤེས་གུ་ཤེས་ཅིག་ཏེ་རྩ་འགེངས་ཏེ་ཞུ་ཞུཝ་ཨིན། ཏེ་དེ་ནང་ལུ་ཏེ་ང་ར་གིས་ཤེས་ལགས། ང་གིས་མ་ཤེསཔ་ལེ་ཤ་འདུག། མ་གོཝ་ལེ་ཤ་འདུག། ད་ཨ་ནི་འདི་ཚུ་འཁྲུལ་པའི་གི་ཆ་དེ་ལས་ཕྱིན་ཅི་ལོག་ལོག་པ་བཤད་བཤདཔ་ལེ་ཤ་ཅིག་འོང་ཟེར་ང་ར་གནམ་མེད་ས་མེད་ཀྱི་ཚ་གྱང་ལངས་ཏེ་གིས་སྦེ་ཡོད། ད་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་ཟེར་མི་གི་ཁ་ལས་སླབ་མི་འདི་ཏེ་ང་དགེ་བའི་བཤེས་གཉེན་མེན། པཎྜི་ཏ་ཡང་མེན། བླ་མ་གྲུབ་ཐོབ་ཡང་མེན། ཏེ་དེ་གུ་མེན་པ་ཅིན་ད་ཁོ་གིས་འདི་འཛོལ་མི་འདི་འཛོལ་སོ་ནུག་ཟེར་དེ་སྦེ་མེན་ཟེར། ཏེ་ད་དག་བཅོས་མཛད་དེ་གིས་སྦེ་ཏེ་གཞན་ལུ་གོ་བ་བརྡ་སྤྲོད་འདི་ཚུ་ཏེ་ལེགས་ཤོམ་སྦེ་མཛད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཨ་ནི་ཏེ་ང་བཅས་ར་ད་ན་ཧིང་གཞེས་ཧིང་ཅིག་ལས་ར་ཏེ་རྩ་བའི་བླ་མ་དགེ་འདུན་རིན་ཆེན་གྱི་རྗེས་དྲན་ཚོགས་པ་ཟེར་མི་ཅིག་བཙུགས། དེ་ལས་ན་ཧིང་ལས་འགོ་བཙུགས་ཏེ་ང་བཅས་ར་སྨྱུང་གནས་ཀྱི་ཚོགས་པ་ཟེར་མི་ཅིག་བཙུགས། དེ་ནང་ལུ་ཡང་ཏེ་སྨྱུང་གནས་ཀྱི་ཏེ་རིམ་པ་འདི་ཚུ་ཡང་ང་ར་གིས་ག་ཤེས་གོ་ཤེས་ཅིག་ཞུ། དེ་བཟུམ་སྦེ་ལྷག་པར་དུ་གཞན་དང་གཞན་ཏེ་ང་བཅས་ར་སྐུ་མཚམས་ནང་པ་བཞུགས་མི་གི་སྒྲུབ་སྡེ་ཏེ་ཚེ་དང་སྒྲུབ་པ་མཉམ་བཞུགས་མི་རིམ་གཉིས་ཀྱི་ལམ་ལུ་ཏེ་ད་ཉམས་ལེན་མཛད་གནང་མི་བསྟན་འཛིན་གྱི་སྐྱེས་བུ་གཞོན་ནུ་ལེ་ཤ་ཅིག་འདུག་ལགས། ད་ཨ་ནི་འདི་ཚུ་གི་ཁ་ཐུག་ལས་ང་ལུ་ཐུགས་ཆ་བཀོད་དེ་གིས་སྦེ་ཏེ་ལྷ་བསང་དང་ཨ་ནི་འདི་ཚུ་རེ་ད་ཨ་ཙི་རེ་ཏེ་ང་གིས་བཤད་ཚུགས་པ་ཅིན་ཏེ་ཁོང་ལུ་ཡང་ཏེ་ཨ་ཙི་རེ་ཕན་མས་ཟེར་ཏེ་གསུངས་ཏེ་གིས་རང་ཡང་ཏེ་རང་གིས་ཏེ་ཞག་གཅིག་གི་ཐུན་ལུ་བཏང་མི་ཚུགས་པས། ཏེ་ཁོང་ཨ་ནི་སྦེ་མཚམས་བཞུགས་མི་ཚུ་གིས་ཏེ་རང་མི་ང་བཟུམ་ཅིག་ལུ་རེ་བ་བསྐྱེདཔ་ད་ལུ་ཏེ་ང་གིས་ཁོང་གི་ཞབས་ཏོག་གཞན་ག་ནི་ཡང་ཞུ་ཐབས་མིན་ནུག། ཏེ་དཔེ་ཆ་ཚིག་འདི་གཅིག་དང་གཉིས་ཀྱིས་ར་ཏེ་ཁོང་བསྟན་འཛིན་གྱི་སྐྱེས་བུ་འདི་ཚུ་ལུ་ཕན་ཐོགས་ཚུགས་རུང་ཏེ་ཐོགས་ཚུགས་པས་མནོ་སྟེ་གིས་སྦེ་ཏེ་ང་ར་གི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་ར་ཏེ་ལྷག་བསམ་དཔང་དུ་བཙུགས་ཏེ་གིས་སྦེ་ཏེ་དེ་སྦེ་ཞུཝ་ཨིན། དེ་འབདཝ་ད་ལུ་ཏེ་དེ་ནང་ལུ་འཛོལ་འཛོལ་ནོར་ནོར་འཁྲུལ་འཁྲུལ་ལེ་ཤ་ཅིག་འོང་། དེ་ཚུ་ག་ར་འབད་དེ་འབད་ས་ཅིག་རུང་ཏེ་ང་ལུ་དག་བཅོས་མཛད། ཏེ་ཐུགས་ཀྱི་བཟོད་པ་བཞེས། གཞན་ལུ་ཡང་ཏེ་བསླབ་བྱ་འདི་ཚུ་ཨ་ནཱ་ལས་ཨ་ནི་སྦེ་ཁོ་གིས་ཨ་ནི་སྦེ་སླབ་སྟེ་ཏེ་དེ་སྦེ་མེན་སྨ་རེ་ཨ་ནི་སྦེ་འཛོལ་སོ་ནུག་ཟེར་གསུངས་ད་པ་ཁྱད་ར་མེད་ཟེར་ཞུ་ནི་ལགས། ཏེ་ནོར་ནོར་དང་འཁྲུལ་འཁྲུལ་འདི་རྒྱུན་འབྱམས་མེན་མ་པ་ར་བཞག་ནི་མི་འོང་། མཁས་མི་འདི་ཚུ་གིས་ཏེ་དག་བཅོས་མཛད་དེ་གནང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་གསུངས་གསུངས་ཏེ་ཡར་ལས་མར་ཏེ་ང་ར་གིས་ག་ཤེས་གོ་ཤེས་ཏེ་ད་གསང་སྦས་བཀྲ་ཤིས་རི་བོང་གི་ད་ཨ་ནི་ཅིག་ཏེ་ང་ར་གིས་ཚིག་འགྲེལ་ག་ཤེས་གོ་ཤེས་ཅིག་གཙོ་བོ་ཏེ་གྲུབ་དབང་རིན་པོ་ཆེ་གི་འགྲེལ་པ་ལུ་གཞི་བཞག། ཏེ་གྲུབ་དབང་རིན་པོ་ཆེ་གི་འགྲེལ་པ་ནང་ཡོད་མི་ཆ་ཚང་བཤད་དགོ་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་རོགས་ཕར་རྒྱ་ཆེན་པོ་གཏིང་ཟབ་དྲགས་སྦེ་བཤད་དེ་ཨིན་མས། དེ་ཚུ་ང་བཅས་ཀྱིས་བཤད་ཚུགས་པས་ལཱ་ཁག་འདུག་ལགས། ཏེ་གཙོ་བོ་འདི་ང་གིས་དེ་ནང་ལུ་ཏེ་ཁོ་ར་ཚིག་ཁོ་རའི་གི་སྒལ་ཏོ་གུ་འབག་འོང་མི་གི་གོ་བ་ག་གོ་ཚུགས་ཚུགསཔ་ཅིག་ཏེ་དེ་སྦེ་ཕུལ་ཕུལཝ་ཨིན། ད་ཨ་ནི་ཕུལ་གྱི་དགེ་བའི་རྩ་བ་འདི་ཏེ་ང་བཅས་དང་པ་ར་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་བསྟན་པ་རིན་པོ་ཆེ་འདི་གོང་ནས་གོང་དུ་འཕེལ་ནི་གི་ཆེད་དུ། དེའི་ནང་དེ་ཉིད་ལས་ཏེ་ད་ཞི་བ་དགོངས་པ་ཞི་བ་ཆོས་ཀྱི་དབྱིངས་སུ་གཤེགས་པ་རྩ་བའི་བླ་མ་དྲིན་ཅན་རིགས་ཀྱི་བདག་པོ་དགེ་འདུན་རིན་ཆེན་དང་རྗེ་བཙུན་བསྟན་འཛིན་དོན་གྲུབ་ལ་སོགས་པ་བླ་མ་ཏེ་ཞི་བར་གཤེགས་པ་དེ་དག་ཐམས་ཅད་ཀྱི་ཐུགས་ཀྱི་དགོངས་པ་ཁྱད་པར་ཅན་གོང་ནས་གོང་དུ་ཡོངས་སུ་རྫོགས་ནི། ཏེ་ལྷག་པར་དུ་ད་ལྟ་ཞལ་བཞུགས་པའི་བསྟན་འཛིན་གྱི་སྐྱེས་ཆེན་དམ་པ་སྐྱབས་རྗེ་རྡོ་རྗེ་འཆང་དབང་མཁན་ཆེན་སྤྲུལ་སྐུ་འཇིགས་མེད་ཆོས་ཀྱི་གྲགས་པ་དང་སྐྱབས་རྗེ་རྡོར་སློབ་རིན་པོ་ཆེ་ངག་དབང་བསོད་ནམས་རྒྱ་མཚོ་ལ་སོགས་པ་ཏེ་ད་ང་བཅས་ར་འཇིག་རྟེན་གྱི་ཁམས་འདི་ནང་ལུ་འཚོ་ཞིང་གཞེས་ཏེ་བཞུགས་པའི་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་གི་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ནི། ང་བཅས་ར་སྨན་ལྗོངས་ཡངས་པའི་རྒྱལ་ཁབ་འདི་ནང་གི་སྤྱི་གཙུག་གི་ཉི་ཟླ་བློ་གཏད་ས་གི་གོངམ་མི་དབང་མངའ་བདག་ཡབ་མེས་སྲས་གསུམ་གྱི་ཏེ་སྐུ་ཚེ་ཞབས་པད་བརྟན་ནི། ཐུགས་དམ་འབད་མེད་ཡིད་བཞིན་དུ་འགྲུབ་ནི། ང་བཅས་ར་སྨན་ལྗོངས་ཡངས་པའི་རྒྱལ་ཁབ་འདི་ནང་ལུ་སྐྱེས་པའི་གི་རྒྱལ་བློན་འབངས་གསུམ་ཆ་མཉམ་ར་དམ་ཚིག་གཙང་མའི་གི་ཐོག་ལས་ཏེ་བདེ་སྐྱིད་ཀྱི་ཉིམ་ཤར་རྫོགས་ལྡན་གྱི་དཔལ་ལུ་ལོངས་སྤྱོད་དེ་གི་སྦེ་ཚེ་འདི་ཕྱི་གཉིས་ཀ་ལུ་ཏེ་དཀོན་མཆོག་གསུམ་གྱི་སྐྱབས་འོག་ལུ་མ་འདའ་བར་ཏེ་མཐར་ཐུག་ཆ་མཉམ་ར་འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ་དཔལ་འབྲུག་པ་རིན་པོ་ཆེ་དང་དྲིན་ཅན་རྩ་བའི་བླ་མ་གང་དུ་སངས་རྒྱས་པའི་གི་ཞིང་ཁམས་ནང་ལུ་ཏེ་ཚོམ་བུ་གཅིག་ཏུ་གྲོལ་བཅུག་ཟེར་གྱི་སྨོན་ལམ་དང་འབྲེལ་ཏེ་གི་སྦེ་ཏེ་ད་རེས་ཀྱི་ཏེ་མཇུག་གི་མཐའ་རྟེན་འདི་ད་ཨ་ནེམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག་ཟེར་ལགས་སོ་ལགས།